རྗེ་བཙུན་བླ་མ་དམིགས་པ་མེད་པའི་ཐུགས་རྗེ་ཆེན་པོ་དང་ལྡན་པ་རྣམས་ལ་ཕྱག་འཚལ་ལོ་ཟེར། ད་ནཱ་ལས་མར་གང་ཤར་གཏམ་གྱི་ཕྲེང་བ་གི་འཕྲོ་མཐུད་དེ་ཞུ་གེ་ལགས། ད་ཡང་ཐུགས་རྗེ་དང་བྱིན་རླབས་ཆེ་བའི་བླ་མ་དམ་པ་ཡིད་བཞིན་གྱི་ནོར་བུ་དང་འདྲ་བ་དག་ནི་གང་ལྟར་བྱས་ཀྱང་དཀའ་ཚེགས་མེད་པར་འབད་མེད་ལྷུན་གྲུབ་ཏུ་འབྱུང་བ་ཆོས་ཉིད་ཡིན་ཀྱང་ཟེར། ད་ནཱ་ལས་མར་ད་ཅི་ཁ་ཙ་ཡར་ལས་མར་གྱི་འདི་ཏེ་ང་བཅས་ར་དུར་ཁྲོད་ལུ་མི་སྤྱིར་བཏང་གི་ལགས། ཏེ་འགྲོ་ལུགས་སྡོད་ལུགས་འདི་ཚུ་ཏེ་ད་འབད་ཐངས་བཅའ་ཐངས་འདི་ཚུ་ག་དེ་སྦེ་འབད་དགོཔ་ཨིན་ན་ཏེ་གནམ་མེད་ས་མེད་ཁག་ཆེ་ལགས། ཏེ་དེ་མེན་པ་ཅིན་ཏེ་ར་ད་རྒྱུ་སྟོབས་ཡོད་མི་འབྱོར་པ་ཡོད་མི་འདི་ག་དེ་སྦེ་འབད་རུང་བཏུབ་པས། ཏེ་མང་ཆེ་བ་འདི་མི་སེར་ཉམ་ཆུང་འདི་ཚུ་ལུ་བརྡབ་གསིག་མེད་པ་ལགས། ཏེ་རོགས་འབད་དེས་ཟེར་འབད་དགོཔ་ཅིག་འབད། དེ་ནང་དེ་ཉིད་ལས་ང་བཅས་ར་ཏེ་གཅིག་འདི་འགོ་འདྲེན་འཐབ་མི་འདི་ཚུ་གིས་ཏེ་ཨ་ནི་འབད་དགོ་ལོ་ཨ་ནི་བཅའ་དགོ་ལོ་ཟེར་གནམ་མེད་ས་མེད་ཀྱི་ཏེ་སྤྲོས་པ་བཀལ་འབད་དགོ་ལས། ཏེ་ད་བརྡབ་གསིག་འདི་ར་ག་རྐྱབ་སྨོ་ཟེར་བ་ཅིན་དེ་ལས་ཏེ་ང་བཅས་ར་རོགས་མི་ཉམ་ཆུང་འདི་ཚུ་རྐྱབ་མས། ཏེ་མི་ཉམ་ཆུང་ལ་ལུ་ཅིག་ང་བཅས་ཀྱིས་དུར་ཁྲོད་ལུ་མཐོང་ཅི་ལགས། ཏེ་ཕར་ས་ཐག་རིང་ས་ལས་ཚུར་འོང་། ག་ར་ཕུད་རྡོག་གཅིག་དང་གཉིས་དེ་ཅིག་གིས་མེད། དེ་ལས་ཏེ་ད་ལུ་ཚུར་ཕུངམ་འདི་ཏེ་འབག་འོང་འབདཝ་ད་ད་དེ་ཚུ་ལྷག་མི་ཚུགས་པས། ཏེ་མར་དུར་ཁྲོད་ལུ་རོགས་ཀྱིས་ཤོག་སྦེ་བསྐྱལ་བ་ལས་ཏེ་མགུ་ཏོ་གུ་ལས་ཏེ་ཕོ་བྲང་མིན་ནུག་ཟེར། ཨ་ནི་བསྐྱལ་དགོ་པས་ཟེར། ཨ་ནཱ་འབག་ད་ལྷག་དགོ་པས་ཟེར་དགོ་ལས་ཏེ་མར་ལས་ཉོ་དགོ་པས་ལགས། རྩ་བ་ལས་རྩ་བ་ལས་ཉོ་དགོ་ལས་ཏེ་རོགས་མར་གྱི་ཚུ་ག་ཡི་ཚོང་གི་ལམ་ལུགས་ཨིན་མས། དེ་དང་འཁྲིལ་འཁྲིལ་བའི་གི་གོང་ཚད་རྐྱབ། ཧེ་མ་ལས་ནཱ་ཏི་རུ་མིན་ནུག་ཟེར། ད་ཨ་ཙི་རེ་ཡོད་མི་འདི་ད་ཡར་ལས་ལྟོ་ཉོ་དགོ་པས་ལོ། མར་ལས་ཕར་གྱི་ད་ཉོ་དགོ་པས་ལོ་ཟེར་གནམ་མེད་ས་མེད་ཀྱི་དུར་ཁྲོད་ལུ་དཀའ་ལས་ཁག་དྲགས་ཐོན་མི་ལེ་ཤ་མཐོང་ཡི་ལགས། ཏེ་ལ་ལུ་ཅིག་རོགས་འབད་བ་ལས་ཏེ་རང་ཡང་ཨ་ཙི་ཙི་ཏེ་མི་སྦུག་ལུ་འབད་བ་ལས་སྨོ། ཏེ་མ་པ་སྤྱིར་བཏང་དེ་ནང་ལུ་དུར་ཁྲོད་ཟེར་མི་འདི་ཉམས་དགའ་ཏོག་ཏོ་གི་ས་ཆ་ཅིག་དང་ཏེ་འགྲན་བསྡུར་འབད་སའི་གི་ས་ཆ་ཅིག་འདི་མེན་མས་ལགས། ང་བཅས་ར་མི་བསམ་ཤེས་ཡོད་མི་གི་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་དུར་ཁྲོད་ཟེར་མི་འདི་ནང་ལུ་ཏེ་ང་བཅས་ར་ག་ཡ་ར་སྐྱིད་སྡུག་ཏེ་མི་ཚེ་གི་མཇུག་དེ་ནང་ལས་མཇུག་བསྡུ། དེ་ནང་ལུ་སྨོན་ལམ་བཟང་པོ་གི་མཚམས་ག་དེ་དྲག་སུ་བཞག། ཏེ་གཅིག་གིས་གཅིག་ལུ་ཆ་རོགས་ག་དེ་འབད་སུ་འབད་ནི་གི་ཏེ་ས་ཆ་ཅིག་ཨིན་མས། དེ་ནང་ལུ་འགྲན་བསྡུར་འབད་སའི་ཕར་ལྟོ་ཕར་གི་འདི་སྦོམ་མས་སྨ་རེ། ཕོ་བྲང་ཨ་བི་འདི་འདི་སྦེ་སྨ་རེ། ད་ཨ་ནཱ་གི་འདི་མངམ་མས་སྨ་རེ་ཟེར་སླབ་སའི་གི་ས་ཆ་ཅིག་མ་པ་ལས་ར་མེན་ལགས། དེ་སྦེ་མེན་མི་གི་ཁར་ལུ་ད་དེ་མ་པ་ལས་ར་སྣང་བ་ར་མིན་ནུག་ཟེར། ད་དུར་ཁྲོད་ལུ་ཚར་ཅིག་ལེགས་ཤོམ་སྦེ་བལྟ་བ་ཅིན་ཡུལ་གྱི་ཧ་ལམ་སྒྲོམ་གཞི་ཚེས་བཅུ་ནང་ལུ་འོངམ་མེན་ན་ཟེར། གོ་ལ་ཡང་བྱི་བ་ཅིག་རྔམ་པའི་ཟབ་སྤྲོས་སྡིག་ཟེར་ཨ་ནི་སྦེ་འབད། ཏེ་རེ་རེ་སྦེ་ལག་པ་ལུ་སི་མཱརཊ་ཕོན་རེ་བཤེད། དེ་ལས་ཏེ་ག་རི་འཇིགས་སྐྲག་རེ་བདའ་འོང་། དེ་ལས་མར་ཐོན། དེ་ལས་ཏེ་མར་ཏི་གི་སྤྲིན་ཨིན་རུང་ཨོམ་ཨིན་རུང་ག་ཅི་ཨིན་རུང་དཀར་ཀྲུང་ཅིག་ཏེ་ཕྱི་ལས་ཁ་ཤ་གི་བུ་དེ་མི་སྦུག་ལས་ཕར་ཤི་འདྲེག་པག། ད་ཨ་ནི་སྦེ་འབད། དེ་ལས་ད་ཨ་ནི་སྦེ་འབད། དེ་ལས་ཕར་གམ་སྦེ་བལྟ་ཚུར་གམ་སྦེ་བལྟ་འབད་ག་ལས་ད་ཝའི་ཨ་ནི་འདི་ཏེ་ང་བཅས་ཀྱི་རྒྱུད་ལུ་ཏེ་ད་ངེས་འབྱུང་སྐྱོ་ཤས་ཟེར་མི་ཅིག་ནམ་སྐྱེ་ན་ཟེར་མི་ཅིག། ད་མི་ཚེ་གི་མཐའ་མ་མཇུག་འདི་ར་ཨ་ནཱ་ལུ་འདུག་མས་ཟེར། ཨ་ནཱ་ལུ་ཡང་ཏེ་གཅིག་གཅིག་ལུ་འགྲན་བསྡུར་འབད། ད་ཨ་ནི་གི་ས་ཆ་ནང་ལུ་ལྷོད་པའི་སྒང་ལས་ཏེ་ད་རང་བཟུམ་ཅིག་འབད་བ་ཅིན་ཨ་ནི་སྦེ་བལྟ་ཞིནམ་ཏེ་མི་ཉམ་ཆུང་ཡོད་པ་ཅིན་དེ་ཚུ་གི་གདོང་ཁར་འགྱོ། ད་རང་འབད་ཚུགས་མི་ནུས་པ་ཡོད་པ་ཅིན་ཝའི་ཏེ་ཁྱེད་ག་ཏེ་ལས་སྨོ་ཟེར། ཏེ་ད་སྟབས་མ་བདེཝ་ག་ཅི་ཡོད་ཟེར། ང་བཅས་ཁ་ཐུག་ལས་འབད་ཚུགསཔ་ག་ཅི་འདུག་ཟེར། ཨ་ནཱ་ལུ་འབད་བྱིན་ད་པ་ཅིན་གནམ་མེད་ས་མེད་ཀྱི་ཕན་ཡོན་དཔག་ཏུ་མེད་པ་ཅིག་དང་བསོད་ནམས་དཔག་ཏུ་མེད་པ་ཅིག་བསགས་ཚུགས་ནི་མས་མནོཝ་མས་ལགས། ད་ཨ་ནི་དུར་ཁྲོད་ཀྱི་གནས་སྟངས་ནང་ལུ་ང་བཅས་ཀྱིས་བལྟཝ་ད་ལུ་ཏེ་མི་ཉམ་ཆུང་ཨ་ནི་རྩ་བོ་ཞན་དྲགས་ཅིག་འབད་བ་ཅིན་ལྟ་མི་ག་ཡང་མེད་འགྱོ་མི་ག་ཡང་མིན་ནུག་པ་ལགས། ཏེ་གནམ་མེད་ས་མེད་ཀྱི་ཨ་ནི་སྦེ་ད་རུང་མི་འུ་ཐག་མི་སྦྱིན་བདག་སྦོམ་ཨིན་མས་ཟེར་སྐད་གྲགས་ཡོད་མི་འབད་བ་ཅིན་ག་ཡང་དེ་ནང་ལུ་ངོ་མ་ཤེས་རུང་ཡང་ད་རྐྱབ། ད་ཨ་ནི་སྦེ་འབདཝ་མས། ད་ཨ་ནི་འདི་ཚུ་ཏེ་ང་བཅས་ར་ཏེ་ད་ཆོས་ལྡན་གྱི་རྒྱལ་ཁབ་ཀྱི་འགྲོ་ལུགས་འདི་མེན་མས་ཟེར་མནོཝ་མས་ལགས། ད་དེ་ཚུ་སླབ་པ་ཅིན་ཏེ་ད་ལེ་ཤ་ཐོན་འོང་ལགས། ཕྱི་མི་བའི་གི་གཏམ། ད་ཨ་ནི་སྦེ་འབདཝ་ད་ནཱ་ལས་མར་རོགས་ཁོ་རའི་གི་ཏེ་འཕྲོ་མཐུད་དེ་ཞུ་གེ། ཡང་ཐུགས་རྗེ་དང་བྱིན་རླབས་ཆེ་བའི་བླ་མ་དམ་པ་ཡིད་བཞིན་ནོར་བུ་དང་འདྲ་བ་དག་ནི་གང་ལྟར་བྱས་ཀྱང་དཀའ་ཚེགས་མེད་པར་འབད་མེད་ལྷུན་གྲུབ་ཏུ་འབྱུང་བ་ཆོས་ཉིད་ཡིན་ཀྱང་ཟེར་མས་པ། ད་ཨ་ནི་འབདཝ་ད་ང་བཅས་ར་རོགས་ཐུགས་རྗེ་དང་བྱིན་རླབས་ཆེ་བའི་གི་བླ་མ་ད་མཚན་ཉིད་དང་ལྡན་པ་ཏེ་ད་སློབ་མ་ལེ་ཤ་ཡོད་མི་སྦྱིན་བདག་ལེ་ཤ་ཡོད་མི་འདི་ཚུ་ལུ་ཏེ་བླམ་གང་བྱོན་ཡིད་བཞིན་བླམ་དང་ཡིད་བཞིན་ནོར་བུ་འདྲ་ཟེར་མི་འོང་སྨོ། ད་ཨ་ནི་འབདཝ་ད་དཀའ་ངལ་མིན་ནུག་ཟེར་མས་པ། ད་སྐུ་མྱ་ངན་ལས་འདས་ཚརཝ་ད་ལུ་ག་དེ་སྦེ་ར་འབད་དགོ་རུང་པུར་ཁང་ཏེ་གསེར་གྱིས་སྦེ་ཏེ་བརྩིག་དགོ་རུང་བརྩིག་ཚུགས་མི་འདུག་པ། ད་རུང་ལ་ལུ་ཅིག་བླམ་རང་ཡང་རྒྱུ་ཆ་ཡོད། གཏམ་སྙན་གྲགས་ཡོད། སྦྱིན་བདག་ཡོད། སློབ་མ་ཡོད། ད་ཨ་ནི་སྦེ་དེ་ཚུ་གང་ལྟར་བྱས་ཀྱང་དཀའ་ཚེགས་མེད་པར་འབད་མེད་ལྷུན་གྲུབ་ཏུ་འབྱུང་བ་ཆོས་ཉིད་མས། དེ་ལུ་འདི་ཏེ་པུ་ཇ་ག་དེ་སྦེ་འབད་རུང་འབད་ཚུགས་པས་ཟེར་མས་པ། དེ་འབདཝ་ད་ལུ་ལྟར་སྣང་སྤྱིའི་འགྲོ་ལུགས་ཙམ་དུ་ཅུང་ཟད་སྤྲོས་པ་ཆུང་ན་དགའ་གསུངས་མས། ང་བཅས་ར་ཆོས་པ་ཅིག་ཨིན་མི་གི་ཆ་ལས་ཤིཝ་ད་གི་འདི་འགྲན་བསྡུར་གྱི་ལཱ་མེན་མས་ལགས། ད་མི་ཚེ་འདི་མཐའ་རྫོགས་ཏེ་གི་སྦེ་ཏེ་དེ་ནང་ལས་འཇིག་རྟེན་འདི་སྤངས་ཏེ་གི་འགྱོཝ་ཨིན་པས། ཏེ་ག་ར་འབད་དེ་འབད་ས་ཅིག་རུང་དེ་ནང་ལུ་གནམ་མེད་ས་མེད་ཀྱི་སྤྲོ་སྟོན་དགའ་སྟོན་འབད་སའི་གི་དུས་ཚོད་ཅིག་དེ་ནང་མ་པ་ལས་ར་མེན་མས་པ། གོངམ་ཨིན་རུང་ཨིན། འོགམ་ཨིན་རུང་ཨིན། མྱ་ངན་གྱི་མཐའ་ཨ་ནཱ་ཨིན་མས་པ་ཏེ། ད་ཨ་ནི་འབདཝ་ད་ལུ་ལྟར་སྣང་སྤྱིའི་འགྲོ་ལུགས་ཙམ་དུ་ཅུང་ཟད་སྤྲོས་པ་ཆུང་བ་ཅིག་དགའ་གསུངས་མས། བླམ་འདི་ཚུ་གཤགས་ཏེ་འབད་དེ་འབད་ས་ཅིག་རུང་དཔེར་ན་ལུ་ད་དཔེ་བཞག་པ་ཅིན་ང་བཅས་ར་མཆོད་པའི་གི་ཚད་འདི་ག་སྨོ། དཔེར་ན་ཆོས་པ་རྣམས་ཀྱི་ནང་ནས་བཟང་ཤོས་རྗེ་བཙུན་མི་ལ་རས་པ་ཡིན་པས། ཁོང་གི་བཞེད་དོན་ནི་འདི་ལྟར་ཟེར། ད་བོད་གངས་ཅན་གྱི་ལྗོངས་ནང་བཟུམ་ཅིག་ཆ་བཞག་པ་ཅིན་རྗེ་བཙུན་མི་ལ་རས་པ་གི་ལྟག་ལས་ཆོས་པ་ག་ཡང་མ་ཐོན་མས་ལགས། རྟོགས་པ་གི་ཆ་ལས་ག་ཅི་གི་ཆ་ལས་འབད་དེ་འབད་ས་ཅི་རུང་ཚེ་དང་སྒྲུབ་པ་མཉམ་པའི་གི་ཆ་ལས་དམ་པའི་ཆོས་ཀྱི་ཆེད་དུ་ལུ་དཀའ་བ་སྤྱད་པའི་གི་ཆ་ལས་བླ་མའི་གི་བཀའ་སྒྲུབ་པའི་གི་ཆ་ལས་རྗེ་བཙུན་མི་ལ་དང་ཁོ་ལས་ལྷགཔ་འདི་ག་ཡོདཔ། ཁོ་དང་འདྲ་འདྲ་ཡང་མ་ཐོན་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཏེ་ཆོསཔ་འདི་ཚུ་གི་ནང་ནས་ང་བཅས་ར་བཟང་ཤོས་དྲག་ཤོས་ཏེ་ད་རྩེ་གྲ་འདི་ག་སྨོ། ཏེ་རྗེ་བཙུན་མི་ལ་རས་པ་ཨིན་མས། ཁོང་གི་ཐུགས་རྗེ་རྨི་ལམ་ཁོང་གཤགསཔ་ད་ག་དེ་སྦེ་དགོ་ནི་སྨོ་ཟེར་བ་ཅིན་ཧེ་མ་སྲིང་མོ་པེ་ཏ་མགོན་སྐྱིད་དང་དེ་ལས་ཏེ་ཁོ་རའི་གི་ཆུང་མ་ཏེ་ཆུང་ཉིན་སྦེ་བཏགས་བཞག་མཛེས་སེ་ཟེར་མི་ཅིག་ཡོད་པ་ལགས། ད་ཨ་ནི་རྗེ་བཙུན་མི་ལ་རས་པའི་ག་ཅི་ར་མ་ཤེས་པར་ཏེ་ཨ་ནི་སྦེ་ད་དེ་ཚུ་གི་ལོ་རྒྱུས་ལེ་ཤ་ཡོད་ལགས། ད་ཨ་ནི་གི་རྣམ་ཐར་དེ་ཚུ་ནང་འཛུལ་ད་ར་ཏེ་མར་འགྱོ་ནི་མིན་ནུག། ཏེ་གང་ལྟར་ཡང་དེ་བཞག་གེ། ད་ཨ་ནི་སྦེ་འབདཝ་ད་ལུ་ཏེ་ད་རྗེ་བཙུན་མི་ལ་རས་པ་གིས་ཁོང་གི་གཤགསཔ་ད་གི་ཁོང་ར་ཤིཝ་ད་གི་ད་ཞེ་ས་མ་ཤོར་བ་ཅིན་ཏེ་ཁོང་ར་ཤིཝ་ད་གི་ཏེ་ཐུགས་རྗེ་འདི་ག་དེ་སྦེ་འདུག་ཟེར་བ་ཅིན། རོ་ལ་ཁུངས་མི་མེད་པ་དང་། ཤི་ན་ངུ་མི་མེད་པ་རུ། རི་ཁྲོད་འདི་རུ་འཆི་ནུས་ན། རྣལ་འབྱོར་བསམ་པ་རྫོགས་པ་ཡིན། ཟེར་ཨ་ནི་ཁོ་རའི་གི་སྲིངམོ་པེ་ཏ་མགོན་སྐྱིད་དང་མཛེས་སེ་ལུ་གསུངས་གསུངསམ་ཨིན་ལགས། ཨ་ནི་སྦེ་འབདཝ་ད་ལུ་མི་མེད་ལུང་པའི་བྲག་ཕུག་ཏུ། སྤྲང་པོ་འཆི་ཡི་རྨི་ལམ་འདི། འགྲོ་བའི་དོན་དུ་བཏབ་པ་ཡིན། ཐེབས་ན་བསམ་པ་རྫོགས་པ་ཡིན་ཟེར། ད་ཨ་ནི་གི་མགུར་མ་འདི་གནམ་མེད་ས་མེད་ཚིག་ཏེ་སེམས་འཁྲུལ་སུ་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ནཱ་ཨ་ཅུ་གི་བསམ་པ་འདི་ར་ག་དེམ་ཅིག་གིས་རྫོགསཔ་སྨོ་ཟེར་ཁོང་གིས་མཛེས་སེ་གིས་ཞུཝ་མས། ཏེ་ག་ཅི་ལོ་སྲིངམོ་པེ་ཏ་གིས། ད་ཨ་ནི་ཞུཝ་ད་ལུ་ངེ་གི་འདོད་པ་ངོ་མ་འདི་ང་རོ་ལ་ཁུངས་མི་མེད་པ་དང་ཟེར་ཤི་སོ་ནུག་ཟེར་བ་ཅིན་རོ་ཡི་གུ་ལུ་ཁོ་འདི་བ་ཨིན། བླ་མའི་གི་སྐུ་གདུང་ཨིན། དེ་མི་གི་ཟེར་ཁུངས་མི་མེད་པ། ཏེ་ང་གཤགས་སོ་ནུག་ཟེར་བ་ཅིན་ཤི་ན་ངུ་མི་མེད་པ་ཟེར་བ་ཨིན། ད་འབདན་ཟེར་ད་ཁོ་མེད་སྨ་རེ་ཟེར། ཨ་ནི་ད་རྩ་བ་འདི་ར་ཆོསཔ་རབ་འདི་ཤི་ས་འདི་རི་ཁྲོད་ལུ་ཨིན་ཟེར་མས་པ་ཏེ། རི་ཁྲོད་འདི་རུ་འཆི་ནུས་ན། རྣལ་འབྱོར་བསམ་པ་རྫོགས་པ་ཡིན། ད་དེ་ཚུ་ཡང་བོད་ཀྱི་ལོ་རྒྱུས་མས། ཧེ་མ་ཏེ་རྗེ་མཁན་ང་བཅས་ཀྱི་ཁྲི་རབས་གཉིས་པ་ཏེ་མཁན་ཆེན་བསོད་ནམས་འོད་ཟེར་བཞུགས་པའི་སྐབས་ལུ་ཏེ་ཁོ་ཕར་ཤར་ཁོ་ཐང་ཤར་ཁོ་ཐང་ཟེར་དོ་མེན། རྡོ་ལུང་དགོན་པ་ལུ། ད་རྡོ་ལུང་ཟེར་རུང་ཁོ་ཐང་གི་རྩ་བ་མས་སྨོ། རྡོ་ལུང་དགོན་པ་ལུ་ཏེ་བཞུགས་པའི་སྐབས་ལུ་ཨ་ནཱ་ལུ་ཨ་ནེམ་ཅིག་ཡོད་པས་ཟེར་མས་ལགས། ཨ་ནི་ཁོ་རའི་རྣམ་ཐར་ནང་ལུ་འདུག། ད་ཨ་ནེམ་འདི་རུང་གནམ་མེད་ས་མེད་ཆོས་ཉམས་ལེན་ལེགས་ཤོམ་སྦེ་འབད་མི་ཏེ་མཁན་ཆེན་བསོད་ནམས་འོད་ཟེར་གྱི་སློབ་མ་ཨིན་མས། ད་ཨ་ནི་སྦེ་འབདཝ་ད་ལུ་ཏེ་རུང་ཨ་ནེམ་འདི་ཏེ་ཕར་མཚམས་ཁང་ཅིག་ནང་དེམ་སྦེ་ཤི་མ་ཤི་ར་མ་ཤེས་པར་སྦེ་ཏེ་མོ་ཨ་ནཱ་ལུ་ཏེ་རུང་ཐུགས་དམ་གྱི་ངང་ལུ་བཞུགས། མོ་ར་ཨ་ནི་སྦེ་ཤི། ཏེ་ཡུདཔ་ཅིག་ལས་ཕར་ཨ་ནི་མཚམས་ཁང་འདི་གུ་གནམ་མེད་ས་མེད་ཀྱི་ཞགཔ་སྤུབ་ཨ་ནི་སྦེ་འབད་འབད་ཏེ་འབདཝ་ད་ལུ་ཏེ་དེ་ནང་གི་མི་འདི་ཚུ་བློ་མ་བདེ་བར་ད་ཨ་ཕི་ནཱ་མཚམས་བཞུགས་མི་ཨ་ནེམ་འདི་ག་དེ་སྦེ་ཨིན་ན། ད་ཕི་ནཱ་ལུ་ཏེ་ཞག་ཡང་ལེ་ཤ་ཅིག་ར་འགོར་ནི་འདུག། ལེ་ཤ་འབད་ནི་འདུག་ཟེར། ཏེ་མཁན་ཆེན་བསོད་ནམས་འོད་ཟེར་དེ་སྒང་རྡོ་ལུང་དགོན་པ་གི་བླམ་སྦེ་བཞུགས་ནུག་པ་ལགས། ཏེ་རྗེ་མཁན་མ་མཛད་པས། ཏེ་ཞུཝ་ད་ལུ་ཏེ་མཁན་ཆེན་གྱིས་གསུངས་མི་ཟེར་མས། ཨ་ཁྱེད་ཚུ་ཧའི་རུང་ཨ་ནེམ་འདི་ཏེ་ཕི་ནཱ་ལས་སྦེ་ཏེ་རུང་ག་ཅི་ལོ་མྱ་ངན་ལས་འདས་ཏེ་གི་ད་རིས་ཀྱི་ཧབ་ཏ་གཉིས་འགྱོ་ཡི་ཟེར་མས་ལོ། ཏེ་ལོག་ཕར་ད་ད་རིས་ལས་འབདན་ཏེ་འགྱོ་གེ། ད་ཚུན་ཚོད་རུང་མོ་ཐུགས་དམ་གྱི་ངང་ལུ་འབད་ནི་འདི་གིས་ང་བཅས་ཀྱིས་ང་གིས་ཧེ་མ་ལས་ཤེས་ཅི། ཏེ་དེ་འབདཝ་ད་ཁྱེད་ལུ་མ་སླབ་མི་འདི་ཨ་ནི་ཟེར་ག་གིས་མ་ཤེས་པར་སྦེ་ཏེ་མོ་ཤིཝ་ཨིན། ད་ཨ་ནི་ལས་འབད་དེ་ལས་མཁན་ཆེན་བསོད་ནམས་འོད་ཟེར་གྱི་ཕྱག་ཞུ་མི་གི་སློབ་མ་འདི་ཚུ་དང་ཕར་འགྱོ་དགོ་ལོ་ཨིན་མས་ལོ། ཏེ་རུང་པ་སྐུ་གཟུགས་ཡུདཔ་ཅིག་ཧ་ལམ་འཇའ་ལུས་ལས་གྲུབ་ནི་བཟུམ་སྦེ། ད་ཨ་ནི་ལས་ཏེ་དེམ་སྦེ་འབད་བའི་ལོ་རྒྱུས་ཡོད་ལགས། ད་ཨ་ནི་བཟུམ་སྦེ་ང་བཅས་ར་ཆོས་པ་རྣམ་དག་ཨིན་མ་ངོ་མ་ཅིག་ཨིན་པ་ཅིན་དེ་ལས་ད་རི་ཁྲོད་ལུ་ཤི་སོང་མི་འདི་གནམ་མེད་ས་མེད་ཀྱི་རབ་མས་པ་ལགས། ད་རི་ཁྲོད་ལུ་འབད་བ་ཅིན་དེ་བཟུམ་མའི་གི་འུ་ཡང་ག་ནི་མེད་སྨོ་ཤིག་ལགས། རི་ཁྲོད་འདི་རུ་འཆི་ནུས་ན་ཟེར། ད་རྣལ་འབྱོར་གྱི་བསམ་པ་འདི་ཨ་ནི་གིས་རྫོགས་དགོ་ཟེར་མས་པ། ད་རྣལ་འབྱོར་པ་ངོ་མ་ཆོས་པ་ངོ་མ་ཅིག་ཨིན་པ་ཅིན་ཤིཝ་ད་ལུ་རི་ཁྲོད་ལུ་ཤི་ནི་ཅིག་ཝའི་ད་འབདན་ང་ཤིཝ་ད་འབད་མི་ཅིག་ག་ཡོད་ག་ཟེར། སྦྱིན་བདག་ཅིག་ག་ཐོབ་ག་ཟེར། ད་མ་ཡིན་གྱི་སྤུ་གདུང་འདི་གུ་ཝའི་དེ་ལས་འབད་ཡར་ལས་མར་དར་སྤུ་མར་ལས་མར་གཅན་གཟན་ལྷག་འབད་མི་ཅིག་ག་འོང་ག་ཟེར་གྱི་རེ་བ་འདི་ང་བཅས་ཆོས་པའི་གི་རེ་བ་མེན་པ་ལགས། ད་ཨ་ནི་སྦེ་ཨིན། ད་ཨ་ནི་སྦེ་འབདཝ་ད་ང་བཅས་ར་མཆེད་གྲོགས་ཅིག་གིས་སླབ་པའི་གི་ལོ་རྒྱུས་ཅིག་ཡོད། ཧེ་མ་བླམ་ཅིག་གཤགསཔ་ད་ལུ་ཏེ་རུང་གནམ་མེད་ས་མེད་ཀྱི་ལྕགས་དྲིལ་འདི་ཚུ་མ་ཐུབ་ཐུབ་སྦེ་རྐྱབ་སྦེ་ཏེ་འབདཝ་ད་ལུ་ཏེ་ང་བཅས་ཀྱི་མཆེད་གྲོགས་འདི་ལུ་ཏེ་དྲི་དོ་ཨིན་མས། ཏེ་ང་བཅས་མཆེད་གྲོགས་འདི་ཏེ་ཤུལ་ཤུལ་ལས་གནམ་མེད་ས་མེད་འབད་མི་ག་ཡང་མེད་པས། ཁོ་ར་རུང་ཏེ་བླ་མ་ཆོས་པ་གྲྭ་པ་གྲྭ་ཆ་ཅིག་འབདཝ་ད་ལུ་ཏེ་ཝའི་ཏེ་ནཱ་གི་མཆེད་གྲོགས་བླམ་འདི་འབདན་ཏེ་རུང་ལྕགས་དྲིལ་པི་ཙ་སྦེ་རྐྱབ། ཏེ་ད་རེས་ཨ་ནི་སྦེ་མ་ཐུབ་ཐུབ་སྦེ་འབད་དེ་ཏེ་ནཱ་གཤགསཔ་ད་ཨ་ནི་སྦེ་འབད་འོང་སྨ་རེ་ཟེར། འབད་འོང་སྨོ་ཟེར་ཨ་ནི་སྦེ་ཏེ་ང་བཅས་འབདན་ཚུར་ལྟ་ལྟོ་སྦེ་དྲི་དོ་མས། ད་ཨ་ནི་གི་ལན་འདི་པི་ཙ་སྦེ་རྐྱབ་འདུག་པ་ཨིན། ང་བཅས་ཀྱི་མཆེད་གྲོགས་འདི་གིས་ང་བཅས་ག་ལུ་འོང་མས། ཤིཝ་ད་ལུ་ཏེ་དེ་བཟུམ་མའི་གི་དར་ལྷག་ཏེ་ད་ཡར་ལས་མར་གདུགས་སྤུབ་མར་ལས་མར་གཅན་གཟན་སྦེ་མེད། ཏེ་ང་བཅས་ཤིཝ་ད་ད་བླམ་ཆོསཔ་ཟེར་མི་འདི་ཏེ་ད་རོ་འདི་སྨན་རྩི་ཅིག་གིས་སྤུབ། དེ་གི་གུ་ལས་མར་ཞྭ་ཅུ་ཅིག་སྤུབ་འབད་ཞིནམ་ལས་ཨ་ནེམ་ཅིག་ར་ཨིན་ཟེར་སླབ་སླབ་མས་ལོ། ང་བཅས་མཆེད་གྲོགས་འདི་ཨ་ནི་གནམ་མེད་ས་མེད་ཀྱི་ང་བཅས་ར་ཕྱི་ལྟ་བ་ཅིན་དགོད་བྲ་མས་པ་ཏེ་ལགས། ནང་ཁོག་ནང་ལྟ་བ་ཅིན་གནམ་མེད་ས་མེད་གོ་རྒྱུ་སྦོམ་འདུག་པ། ད་ཨ་ནི་སྦེ་འབདཝ་ད་ང་བཅས་ར་རྣལ་འབྱོར་གྱི་བསམ་པ་རྫོགས་ཐངས་འདི་ཏེ་ད་ ཆོས་པ་ངོ་མ་རི་ཁྲོད་པ་ངོ་མ་ཅིག་ཨིན་པ་ཅིན་ད་ཨ་ནི་རྗེ་བཙུན་མི་ལ་རས་པ་གིས་གསུངས་མི་འདི་ལུ་སྨོན་ལམ་བཏབ་དགོ་ཟེར་མས། ཏེ་ལ་ལུ་ཅིག་ཆོསཔ་ལ་ལུ་ཅིག་ཏེ་ཡུདཔ་ཅིག་ལས་རྒསཔ་ཅིག་རྒསཔ་ཅིག་ཧེ་མ་འབད་ས་དེ་ལས་ཏེ་ཡར་རི་ཁྲོད་ལུ་འགྲིམ་གནམ་མེད་ས་མེད་དོ་སྦེ་སྡོད་པའི་ཡུདཔ་ཅིག་ལས་མར་བབས་མས་པ་ཏེ། ཚར་གཅིག་བ་ཚར་གཅིག་མར་བ་ཛ་དང་ཐག་ཉེཝ་སྦེ་མར་བབས་བབས། ད་ཨ་ནི་གུ་ལས་ཏེ་རྣལ་འབྱོར་གྱི་བསམ་པ་རྫོགས་ཐངས་འདི་སོ་སོ་ཅིག་ཡོད་པའི་ལོ་རྒྱུས་མས་པ་སྨོ། ཏེ་ད་ལས་ཏེ་ལ་ལུ་ཅིག་འདི་ད་སློབ་མ་དང་སྦྱིན་བདག་གིས་བཞག་མི་བཏུབ་པས་པ། ད་དཔེར་ན་ང་བཅས་ར་གྲུབ་དབང་སློབ་དཔོན་བཀའ་རྡོར་བཟུམ་ཅིག་འབད་བ་ཅིན་ཏེ་ཁོང་མར་གྲོང་ཡུལ་ལུ་བཞུགས་ནི་གི་མ་པ་ལས་སྤྲོ་བ་མེད་མི་མས་ལགས། ཏེ་ཨིན་རུང་ཏེ་སྦྱིན་བདག་དང་ཁོ་རའི་གི་ཏེ་ད་སྐུ་མཉེརཔ་འདི་ཚུ་གིས་ད་སློབ་དཔོན་དགུང་ལོ་བགྲེསཔ་མས། ཡར་ས་བསིལ་ས་ལུ་མི་འཕྲོད་ཟེར་དགུན་མར་བཞུགས་དགོ་ཟེར་ད་ཨ་ནི་སྦེ་ཞུ་ལ་ལུ་ཅིག་ཏེ་ཨུ་ཚུགས་ཀྱིས་སྦེ་ལགས། ད་ཨ་ནི་སྦེ་འགྱོ་མི་འདུག། ཏེ་ད་ང་བཅས་ར་ཆོས་པ་ཅིག་ཨིན་མི་གི་ཆ་ལས་འབད་བ་ཅིན་ཏེ་ད་ཤིཝ་ད་གི་འདི་ཝའི་ང་ཤིཝ་ད་ག་གིས་འབད་འོང་ག་ཟེར་སྨོ། ཝའི་ང་ཤིཝ་ད་གི་ཆོ་འཕྲུལ་ཅིག་ག་གིས་བསྐྱལ་མི་ཐོན་ག་ཟེར། པུར་ཁང་འདི་ག་དེ་སྦེ་བརྩིག་འོང་ག་ཟེར་མི་གི་མནོ་བསམ་འདི་ང་བཅས་ཀྱི་འཆར་གཞི་ནང་བཞག་ནི་མེན་མས་པ་ལགས། ཏེ་ང་བཅས་ཀྱི་ནང་ལུ་ངོ་མ་ཆོས་པ་རྣམ་དག་ཅིག་ཨིན་པ་ཅིན་རོ་ལ་ཁོང་མིག་མེད་པ་དང་། ཤི་ན་ངུ་མིག་མེད་པ་རུ། རི་ཁྲོད་འདི་རུ་འཆི་ནུས་ན། རྣལ་འབྱོར་བསམ་པ་རྫོགས་པ་ཡིན་ཟེར་ཨིན་མས། ཏེ་ད་ལོ་ག་ཅི་ལེ་ཤ་ཡོད་ལགས། ཏེ་ང་སྐྱིད་པ་གཉེན་གྱིས་མ་ཚོར་ཞིང་། སྡུག་པ་དགྲ་ཡིས་མ་ཚོར་བ། རི་ཁྲོད་འདི་རུ་འཆི་ནུས་ན། རྣལ་འབྱོར་བསམ་པ་རྫོགས་པ་ཡིན་ཟེར། སྲིང་མོ་པེ་ཏ་ལུ་ཨ་ནི་མགུར་མ་འདི་གནམ་མེད་ས་མེད་འཁྲུལ་སི་སི་སྦེ་གསུངས་ནི་ཡོད་པ་ལགས། ད་མི་མེད་ལུང་པའི་བྲག་ཕུག་ཏུ། སྤྲང་པོ་འཆི་བའི་རྨི་ལམ་ཡིན་ཟེར་མས། ཨ་ནི་ད་ཁོ་ར་གིས་ང་ཤིཝ་ད་གི་རྨི་ལམ་བཏབ་ཐངས་འདི་ཨ་ནི་སྦེ་ཨིན་ཟེར། ཏེ་ད་ང་མི་མེད་ལུང་པའི་བྲག་ཕུག་ལུ་སྤྲང་པོ་འཆི་བའི་རྨི་ལམ་འདི་འགྲོ་བའི་དོན་དུ་བཏབ་པ་ཡིན་ཟེར། ད་ང་བཅས་ར་ཆོས་པ་ཟེར་མི་འདི་འབད་བ་ཅིན་དཔེ་ཨ་ནེམ་ཅིག་སྦེ་དགོ་ཟེར། འགྲོ་བ་སེམས་ཅན་ཐམས་ཅད་ཀྱི་དོན་དུ་རྨི་ལམ་འདི་བཏབ་པ་ཡིན། ཨ་ནི་རྨི་ལམ་འདི་བཏབ་དོ་བཟུམ་སྦེ་ར་ཁོ་ར་ཨ་ནི་སྦེ་ཤི་ཨ་ནི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཐེབས་ན་བསམ་པ་རྫོགས་པ་ཡིན་ཟེར། ང་བཅས་ཀྱི་ཆོས་པའི་གི་བསམ་པ་རྫོགས་ཐངས་འདི་ཨ་ནེམ་ཅིག་མས་པ། ཞེས་གསུངས་པས། དེ་འདྲ་བྱེད་ཐབས་མེད་ཀྱང་ཟེར། དེ་བཟུམ་འདི་ད་ཧེ་མ་རྗེ་བཙུན་མི་ལ་དབང་ཕྱུག་མི་ལ་རས་པ་བཟུམ་བོད་གངས་ཅན་གྱི་ལྗོངས་ནང་ཏེ་ཁོ་ར་རྐྱངམ་ཅིག་གིས་ཏེ་ཁོ་ལས་ལྷགཔ་འདི་ག་ཡོད། ཁོ་དང་འདྲ་འདྲ་ཡང་མ་ཐོན་མས་པ། ད་ཅི་ང་ཞུ་དོ་བཟུམ་སྦེ་སྨོ། ད་དེ་བཟུམ་བྱེད་ཐབས་མེད་ཀྱང་ཟེར། ད་དེ་ཚུ་བཟུམ་འདི་འབད་ཚུགས་མི་འདི་ཏེ་ད་རེ་རེ་གཉིས་གཉིས་ཀྱིས་ད་དེང་སང་གི་དུས་ནང་འདི་ཏེ་དེ་བཟུམ་ད་དེ་སྦེ་ཐོན་མི་ཟེར་ལོ་རྒྱུས་ར་མི་གོ་བས་པ་ཏེ། ད་ནི་འབདཝ་ད་ལུ་བྱེད་ཐབས་མེད་ཀྱང་སྤྲོས་པ་ཆུང་ངུ་ཙམ་གྱིས་སྐྱོན་དུ་མི་འགྱུར་ཟེར། ཏེ་སྤྲོས་པ་ཆུང་ཆུང་ཅིག་གིས་ཝའི་ད་བླམ་འདི་གཤགསཔ་ད་ཁོང་གིས་ཨ་ནེམ་ཅིག་ར་འབད་མ་ཚུགས་སྨ་རེ་ཟེར་མི་སྐྱོན་ག་ནི་མི་འོང་ཟེར་མས། དགེ་འདུན་སྤྱི་ཚོགས་ལྟ་བུ་མིན་པ། ཆོས་པ་སྒེར་ངོས་ཀྱི་དབང་དུ་བྱས་ཏེ་བཤད་ན་ཟེར། ང་བཅས་ར་དགེ་འདུན་སྤྱི་ཚོགས་ཏེ་དམངས་ཀྱི་འགྲོ་སྟངས་ཅིག་དེ་ར་ཡོད། ཨ་ནི་མེན་པ་ཞིནམ་ད་ང་བཅས་ཆོས་པ་རང་རང་སོ་སོ་བླམ་ཆོསཔ་ཅིག་ཨིན་ཟེར་མི་ཅིག་གི་དབང་དུ་བཏང་སྟེ་གིས་བཤད་པ་ཅིན་ང་བཅས་ཀྱིས་འདི་འཚོ་བ་འདི་ག་ཅི་ལུ་བརྟེན་སྨོ། འཚོ་བ་བསོད་སྙོམས་ལུ་བརྟེན་ཟེར། ད་བསོད་སྙོམས་ཟེར་ད་སྒོ་བཤལ་ཏེ་འབད་ས་མ་འགྱོ་སྨོ་ཏེ། ང་བཅས་ཀྱིས་བླམ་ཆོས་པ་གིས་བཞེས་མི་འདི་ཆ་མཉམ་ར་བསོད་སྙོམས་ར་ཨིན་ཏེ། རོགས་སྦྱིན་བདག་གིས་ཕུལ་མི་འདི་འབད་དེ་འབད་དེ་ཨིན་མས། ཨ་ནི་འབདཝ་ད་ལུ་སྦྱིན་བདག་གི་དད་རྫས་ཕྲ་མོ་ལ་ལོངས་སྤྱོད་པ་མ་གཏོགས་ཟེར་མས་པ་ཏེ། སྦྱིན་བདག་གིས་ཕུལ་མི་འདི་ཚུ་ལུ་ག་ཕུལ་མི་འདི་བཞེས། ཆོས་ཉམས་ལེན་འབད། ཏེ་ལ་ལུ་ཅིག་གིས་སྒྲུབ་པའི་གི་བསྟན་པ་འཛིན། ལ་ལུ་ཅིག་གིས་བཤད་པའི་བསྟན་པ་འཛིན། ད་ལྷག་པར་དུ་ང་བཅས་ཀྱི་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་ཧེ་མ་རོགས་ང་བཅས་ར་ལུ་ཏེ་བཀའ་དྲིན་ཅན་གྱི་བདག་ཉིད་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་ཞལ་བཞུགས་པའི་སྐབས་ལས་ར་དེ་གི་ལམ་ལུགས་སྲོལ་ཅིག་བླམ་ཆོསཔ་འདི་ཚུ་ནཱ་ཐོན་མ་དགོ་པས། ཆོས་རང་གིས་སྒྲུབ་ཚུགས་པ་ཅིན་མཐུན་རྐྱེན་ལུ་དཀའ་ངལ་མེད་པར་བཟོ་བཞག་ནུག་པ་སྨོ། སྦྱིན་བདག་གི་སྒོ་བཤལ་ཏེ་འགྱོ་མ་དགོ་པས། ད་ཨ་ནི་སྦེ་བཟོ་བཞག་ནུག་ལགས། ད་དེ་ལས་མར་འབད་ཞིནམ་ལས་ཏེ་ང་བཅས་ར་ཏེ་བརྒྱུད་འཛིན་གྱི་རྒྱལ་རབས་བཀའ་དྲིན་ཅན་རིམ་བྱོན་འདི་ཚུ་གིས་འབད་ག་ལས་ད་ང་བཅས་ར་བླམ་ཆོསཔ་འདི་ཚུ་ལུ་དཀའ་ངལ་ག་ནི་ཡང་མིན་ནུག་པ། ཏེ་རོགས་གཞུང་ལས་ཟླ་རིམ་གྱི་ལྟོ་ཕོགཔ་རང་གི་ཕོཝ་འགྲངསམ་ཅིག་ད་ས་གནས་ལངམ་ཅིག་ཏེ་གཞུང་གིས་གནངམ་མས། ཏེ་འདོད་པ་ཆོག་ཤེས་ཅིག་ཏེ་ང་བཅས་ཀྱི་བླམ་ཆོསཔ་ཅིག་ལུ་ཡོད་པ་ཅིན་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་ཆོས་འབད་ནི་ལུ་ཏེ་དཀའ་ངལ་ག་ནི་ཡང་མིན་འདུག་པ་ལགས། ད་ཨ་ནི་འདི་ཚུ་གོང་མ་སྐུ་དྲིན་ཅན་འདི་ཚུ་གི་ཏེ་ད་ཐུགས་རྗེ་བྱིན་རླབས་མས་སྨོ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གང་ཟག་སྒེར་གྱི་དབང་དུ་བཏང་སྟེ་གིས་བཤད་པ་ཅིན་སྦྱིན་བདག་གི་དད་རྫས་ཕྲ་མོ་ལ་ལོངས་སྤྱོད་པ་མ་གཏོགས་གཞན་དཔལ་འབྱོར་ཡོང་སྒོའི་རིགས་ལ་བརྩོན་པ་མ་ཡིན་ཟེར་མས་པ། ཏེ་བླམ་ཆོསཔ་གིས་ཏེ་ད་རྒྱུ་དཔེ་ཤ་འོང་ནི་གི་ཐབས་ཤེས་ལུ་ཏེ་བརྩོན་ནི་མེད་པ་ལགས། ཏེ་རྒྱུ་དཔེ་ཤ་སྒྲུབ་ཚོང་རྐྱབ་ཏི་རུ་བཟོ་ནི་འབད་བ་ཅིན་ཏེ་བླམ་ཆོསཔ་ར་མེན་མས། ཏེ་དེ་རུང་འཇིག་རྟེན་མི་ནག་པའི་གི་ལཱ་མས། མ་ཚོང་པ་གི་ལཱ་ཨིན་མས། ད་ཨ་ནི་འབདཝ་ད་ང་བཅས་ར་ཏེ་བླམ་ཆོསཔ་ཅིག་འབད་བ་ཅིན་ཏེ་ད་གང་ཟག་སྒེར་གྱི་དབང་དུ་བཏང་སྟེ་རང་གིས་ཚར་གཅིག་མནོ་བསམ་བཏང་སྟེ་བལྟ་མས། རང་ནང་ཡོད་པའི་གི་ཅ་ལ་རྒྱུ་ཆ་འདི་ཚུ་ཚར་གཅིག་ག་ཏེ་ལས་འོང་ནུག་ག། ཏེ་རང་གིས་བལྟ་རུང་ཤེས་པས་མེན་ན། ཏེ་རང་ནང་ཡོད་མི་ད་བླམ་ཆོསཔ་གི་དབང་དུ་བཏང་པ་ཅིན་མང་ཆེ་བ་སྦྱིན་བདག་གིས་བྱིན་བྱིནམ་ཏེ་ཨིན་མས། ད་ཨ་ནི་འབདཝ་ད་ལུ་ད་ཨ་ནི་སྦྱིན་བདག་ཨ་ནི་གིས་བྱིན་བྱིནམ་ཨིན་ཟེར། ཏེ་རེ་རེ་གཉིས་གཉིས་རང་གིས་ཏི་རུ་སྤྲོད་ཉོ་ཉོ་འོང་། ཏི་རུ་དེ་རང་གིས་ཆོ་ག་རེ་བཏང་རོགས་ཀྱིས་རིམ་གྲོ་རེ་འབད། ཨ་ནི་སྦེ་འབད་འབད་རྒྱབ་སྟེ་གིས་ཉོ་ཉོཝ་མས་པ། ཏེ་འོང་སའི་གི་རྒྱུ་དེ་སྦྱིན་བདག་ལས་ར་ཨིན་མས་པ་ཏེ། ཐ་ཆ་ཐོ་ཅོ་ཟེར་རུང་རྒྱུ་དང་ཅ་ར་ཨིན་མས་ཟེར་སླབ་དོ་བཟུམ་སྦེ་ཨིན་མས། ཨ་ནི་འབདཝ་ད་ལུ་ཏེ་ད་སྦྱིན་བདག་གི་དད་རྫས་ཕྲ་མོ་ལ་ལོངས་སྤྱོད་པ་མ་གཏོགས་ གཞན་དཔལ་འབྱོར་ཡོང་སྒོའི་རིགས་ལ་བརྩོན་པ་མ་ཡིན་ཟེར། དཔལ་འབྱོར་ཡོང་སྒོ་གི་རིགས་ད་ང་བཅས་ར་ཀོན་ཊེཀ་རྐྱབ་པའི་ལོ་ཚོང་རྐྱབ་པའི་ལོ་ག་ཅི་འབད་ལོ་ཟེར་མི་འདི་ང་བཅས་བླམ་ཆོས་པའི་གི་ལཱ་ཡང་མེན། དེ་འབད་མི་འབད་བརྩོན་པ་མ་ཡིན་པས། འདོད་ཆུང་ཆོག་ཤེས་ཀྱི་ངང་ནས་མི་ཚེ་སྐྱེལ་དགོ་ཟེར་མས། བླམ་ཆོསཔ་ཟེར་མི་འདོད་པ་ཆུང་ལ་ཆོག་ཤེས་པ་གི་ངང་ལས་མི་ཚེ་སྐྱེལ་ཡི་གི་མཐའ་མ་ལུ་ད་བཞུགས་པའི་གི་སྐབས་ལུ་གནམ་མེད་ས་མེད་ཉམ་ཆུང་སྦེ་བཞུགས། སྤྲོས་པ་གནམ་མེད་ས་མེད་ག་ནི་མེད། འཇིག་རྟེན་ཆོས་བརྒྱད་ཀྱི་ཕྱག་ལཱ་ག་ནི་མ་མཛད་པར་ན་ཏེ་གཤགས་ཚར་སྒང་ལས་འཆིའི་དུས་ལ་བབ་པ་ན་ཟེར། ཏེ་ད་གཤགས་ཚར་སྒང་ལས་ཡ་ད་འབདན་ང་བཅས་ཀྱི་བླམ་གཤགས་ཅི་སྨ་རེ། ད་འབདན་ང་བཅས་ཀྱི་ཏེ་སློབ་དཔོན་གཤགས་ཅི་སྨ་རེ་ཟེར་འབད་སྒང་ལས་ཚེ་གང་ཟོས་པའི་ལྟོ་རིན་ཙམ་ཟད་འགྲོ་བཏང་དགོས་ན་དེ་ཡང་འཚམ་པོ་ཞིག་མིན་འདུག་ཟེར་མས་པ། ཏེ་ང་བཅས་ཀྱི་བླམ་ཆོས་པའི་གི་མི་ཚེ་གི་གནས་སྟངས་ནང་ལུ་གནམ་མེད་ས་མེད་ཀྱི་འབྱོར་འབྱོར་གནམ་མེད་ས་མེད་ཀྱི་ལོངས་སྤྱོད་མི་ག་ཡང་མེད་པ་ཏེ། ད་རེ་རེ་གཉིས་རུང་སྐུ་གསུང་དབང་ཐང་ལས་བརྟེན་ཏེ་གྲུབ་གྲུབ་འོང་སྨོ། དེ་མ་གཏོགས་ཅིག་པུ་ཏེ་བླམ་ཆོསཔ་ཟེར་མི་འདི་ཕོཝ་འགྲངམ་ཅིག་ར་མས་ཏེ། ཏེ་དེ་མ་གཏོགས་ཅིག་པུ་གཞན་མེད་པ་ཏེ། ད་ཨ་ནི་སྦེ་བཞུགས་མི་ཚེ་གཅིག་ཨ་ནི་སྦེ་ཏེ་ང་བཅས་ར་འདོད་པ་ཆུང་ཆོག་ཤེས་ཉམ་ཆུང་གི་ངང་ལས་ཏེ་ཆོས་འབད་ཡི་ཟེར་བཞུགས་པའི་གི་མཐའ་མ་ལུ་ལོག་གཤགསཔ་ད་ལུ་ད་པུ་རུབ་བཞུགས་ཡི་ཟེརཝ་ལས་གནམ་མེད་ས་མེད་ཀྱི་བཅའ་སྒྲིག་རྐྱབ་མནོ་མནོ་ཅིག་འགྲོ་སོང་བཏང་དགོ་པ་ཅིན་ཏེ་དེ་ཨིན་མས་མནོ་ཅིག་ཏེ་མི་གཟིགས་པས་ཟེར་གསུངས་མས། ཆོས་པ་ཟེར་བ་ཤི་གསོན་གཉིས་ཀ་རང་ལ་སྟབས་བདེ་བ་ཞིག་དང་ལྷག་པར་དུ་དེང་དུས་གཞན་གྱི་མདུན་དུ་ལམ་སྟོན་དཔེ་རུ་རུང་བ་དགོས་ཚེ་ཅི་ཙམ་གལ་ཆེ་བ་ཀུན་གྱིས་ཤེས་འཚལ་ཞེས་ཟེར། ང་བཅས་ཆོས་པ་ཟེར་མི་འདི་རོགས་འཇིག་རྟེན་པ་དང་གཅིག་ཁར་འགྲན་བསྡུར་འབད་ནི་གི་མེན་གསུངས་མས། རོགས་འཇིག་རྟེན་པ་གིས་ཨ་ནི་སྦེ་འབད་དེ་ཟེར་བ་ཅིན་ང་བཅས་ཆོས་པ་གིས་འབད་ནི་མེན་པ་ཤིམ་ད། ང་བཅས་ཆོས་པ་གིས་འདི་ག་ཅི་འབདཝ་སྨོ་ཟེར་བ་ཅིན་ཁོང་ལུ་དཔེ་བཟང་པོ་ལམ་བཟང་པོ་འདི་ང་བཅས་ཆོས་པ་གིས་སྟོན་དགོ་ཟེར། ཆོས་པ་ཟེར་བ་ཤི་གསོན་གཉིས་ཀ་རང་ལ་སྟབས་བདེ་བ་ཞིག་དང་ཟེར། གསོན་པོ་སྦེ་སྡོད་རུང་གསོན་པོ་སྦེ་སྡོད་པའི་སྐབས་ལུ་ང་བཅས་ཆོསཔ་འདི་འདོད་པ་ཆུང་བ་ཆོག་ཤེས་པ་ག་ཅི་འབད་ས་ཅི་རུང་ཉམ་ཆུང་གི་ངང་ལས་ཤི་གི་སྐབས་སུ་ལས་ཨ་ནི་བཟུམ་སྦེ་ར་སྤྲོས་པ་གནམ་མེད་ས་མེད་ག་ནི་མེདཔ་སྦེ་ཏེ་ཤི་གསོན་གཉིས་ཀ་རང་ལུ་སྟབས་བདེ་བ་ཅིག་ཏེ་འབད་བ་ཅིན་ཏེ་ང་བཅས་ཆོས་པའི་གི་ལམ་ལུགས་ཨིན་མས་པ་སྨོ་ལགས། ཏེ་ད་ཨ་ནི་ཅིག་གལ་ཆེ་ཡི་གསུངས་མས། གལ་ཆེ་བ་ཀུན་གྱིས་ལྷག་པར་དེང་དུས་ཀྱི་མདུན་དུ་ལམ་སྟོན་དཔེ་རུ་རུང་བ་དགོས་ཚེ་ཅི་ཙམ་གལ་ཆེ་བ། ཏེ་ང་བཅས་ར་ཏེ་ད་འཇིག་རྟེན་མི་སླབ་པ་ལུ་གནམ་མེད་ས་མེད་བླ་མ་སླབ་མི་ཨིན་ལགས། ང་བཅས་རའི་བླམ་ཆོསཔ་གིས་ར་ཏེ་དཔེ་ངན་པ་སྟོན་ཏེ་གི་འགྱོ་དོ་བ་ཏེ། ཁ་ཙ་ང་གིས་ཞུ་དོ་བཟུམ་སྦེ་ཏེ་ནཱ་ལུ་འགོ་འདྲེན་འཐབ་མི་གིས་འདི་ང་བཅས་ར་མི་ཤི་ཡར་ནི་སྦེ་འབད་སྒང་ལས་ཏེ་ཨིན་ཅི་མིན་ཅི་བླམ་ཆོསཔ་ཅིག་ར་ཐོན་འོང་ལགས། ཏེ་བླམ་ཆོསཔ་ཟེརཝ་ད་ཨིན་ཅི་མིན་ཅི་ཏེ་རྒྱུ་ནོར་ཨིན་མི་དགོ་པས། ཏེ་རྒྱུ་ནོར་འདོད་པའི་ཡོད། ང་བཅས་ར་ཆོས་ཀྱི་སྡེ་རུ་གཏོགས་མི་ལེ་ཤ་ཡོད། ད་ཨ་ནེམ་ཅིག་གིས་འབད་འབད་སྒང་ལས་ཏེ་དེ་ཚུ་གི་གཏམ་འདོད་གྲགས་འདོད་ད་ཨ་ནི་གི་རྗེས་སུ་འབྲངས་ཏེ་འབད་སྒང་ལས་ཏེ་ཕར་སྦྱིན་བདག་འདི་གི་དཀའ་ངལ་ལུ་མ་བལྟ། ད་ཨ་ནི་སྦེ་འབད་མི་ལེ་ཤ་འདུག། ཏེ་དེ་སྦེ་འབད་ནི་མི་འོང་ཟེར་མས་པ། ཏེ་ཤུགས་ཀྱིས་གོ་དགོ་པས་ལགས། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ར་དེང་དུས་གཞན་གྱི་མདུན་དུ་ལམ་སྟོན་དཔེ་རུ་རུང་བ་དགོས་ཚེ་ཅི་ཙམ་གལ་ཆེ་བ་ཀུན་གྱིས་ཤེས་འཚལ་ཞེས། ཚུར་མཐོང་སྐྱེ་བོ་གཞན་གྱིས་ནང་པའི་བླ་མ་ཆེན་པོ་དག་སྐུ་གཤེགས་ན། གཞུང་དང་མི་སེར་ལ་དངུལ་ཀྲམ་ས་ཡ་མང་པོ་གྱོང་བསྐྱལ་དགོས་ཟེར་མཁན་ཞིག་ཀྱང་མི་རུང་བ་འབྱུང་ངེས་པས་གསུངས་མས། ཏེ་ད་རེས་ནངས་པ་གི་ང་བཅས་ར་མི་སེར་གྱི་རྒྱལ་ཁབ་ནང་ལྷོད་མས། མི་སེར་དམངས་གཙོ་གི་རྒྱལ་ཁབ་ནང་ལྷོད་པའི་སྒང་ལས་ད་ང་བཅས་ར་སྨྲ་བརྗོད་རང་དབང་ཡོདཔ་ཏེ་སླབ་ཆོགཔ་ལགས། སྟབས་མ་བདེཝ་སྡོད་མི་འདི་ཚུ་རྒྱལ་ཁབ་ལུ་རྒྱལ་ཁབ་ཀྱི་དཔལ་འབྱོར་ལུ་གྱོང་གུད་ཕོག། གཞུང་ལུ་དཀའ་ངལ་ཕྱད། མི་སེར་ལུ་དཀའ་ངལ་ཕྱད་པ་ཅིན་རོགས་མི་གིས་ཉན་མི་བཏུབ་པས་པ་ཏེ་ལགས། དང་ཕུ་བཟུམ་སྦེ་འགྱོ་མི་བཏུབ། ཨ་ནི་འབདཝ་ད་ལུ་ད་ད་རེས་ནངས་པ་ང་བཅས་ར་ཆོས་ལུགས་འབད་ས་ཅི་རུང་དད་པ་ཡོད་མི་དང་མེད་མི་འབདཝ་ད་མེད་མི་མང་། ཡིད་ཆེས་ཡོད་མི་དང་མེད་མི་འབདཝ་ད་མེད་མི་མང་། རོགས་ཕྱིའི་རྒྱལ་ཁབ་ཀྱི་མིག་ཏོ་བལྟ་མི་མང་མས་པ། ཨ་ནི་སྦེ་འབད་སྒང་ལས་ཚུར་མཐོང་སྐྱེ་བོ་གཞན་གྱིས་ཟེར། ད་ད་རེས་ནངས་པ་ག་ཅི་ཨ་ནི་བཟུམ་སྐུ་གཤགསཔ་ད་སྤྲོས་པ་གནམ་མེད་ས་མེད་དྲག་རབས་འདྲཝ་ཅིག་འབད་བ་ཅིན། དེ་ལས་ཚུར་མཐོང་སྐྱེ་བོ་གཞན་གྱིས་ཟེར་ག་དེ་སྦེ་སླབ་འོང་ཟེར་བ་ཅིན། དེ་ལས་ནང་པའི་བླ་མ་ཆེན་པོ་དག་སྐུ་གཤེགས་ན་ཟེར་ཝའི་ནང་པའི་གི་བླམ་ཆེན་ཏེ་ང་བཅས་འབྲུག་ལུ་འབད་བ་ཅིན་ཏེ་བླམ་མཁནམ་འདི་ཚུ་མས་སྨོ། ད་ཨ་ནི་བཟུམ་སྦེ་ཏེ་སྐུ་གཤེགས་པ་ཅིན་ཏེ་ཁོང་སྐུ་གཤགས་པའི་གི་སྐབས་འདི་ལུ་གཞུང་དང་མི་སེར་ལུ་ཚ་ཡི་གནམ་མེད་ས་མེད་གྱོང་གུད་སྦོམ་འདུག་སྨ་རེ་ཟེར། དངུལ་ཀྲམ་ས་ཡ་མང་པོ་གྱོང་བཀལཝ་མས་སྨ་རེ་ཟེར་སླབ་མི་ཐོན་འོང་ཟེར་མས་མ་འོངས་པ་ནང་ལུ། ཨ་ནི་བཟུམ་སྦེ། ཆོས་མེད་ལས་ངན་བསགས་པ་ཤི་ཡི་རྗེས་སུ་དགེ་རྩ་རྒྱ་ཆེན་པོ་སྒྲུབ་དགོས་ཀྱང་ཟེར། ང་བཅས་ར་ཤི་ཚརཝ་ད་གནམ་མེད་ས་མེད་དགེ་རྩ་སྒྲུབ་འབད་དགོ་མི་འདི་ག་ལུ་འབད་དགོཔ་སྨོ། མི་ཚེ་གཅིག་ནང་ལུ་ང་བཅས་ར་མི་ལུས་སྦེ་སྡོད་པའི་ནང་འཁོད་ལུ་ཆོས་འབད་ནི་གི་གོ་སྐབས་མ་ཐོབ། དགེ་བ་སྒྲུབ་ནི་གི་གོ་སྐབས་མ་ཐོབ་མི་འདི་ཚུ་ལུ་འབད་དགོ་པས་གསུངས་མས། ཆོས་མེད་ལས་ངན་བསགས་པ་ཟེར། མི་ཚེ་གཅིག་ཏེ་ང་བཅས་ར་ཕམ་བུ་གཞི་གཉེན་ཉེ་བོ་གི་ལཱ་འབད། རང་གི་ལྟོ་གོས་སྒྲུབ། དེ་ལས་ཨ་ནི་བཟུམ་སྦེ་རྒྱུ་ནོར་ལོངས་སྤྱོད་སྒྲུབ། ཆོས་ཟེར་མི་གི་འབད་ནི་དུས་ཚོད་ག་ནི་ཡང་མ་ཐོབ། དགེ་བ་ཟེར་མི་འདི་འབད་ནི་གི་དུས་ཚོད་མ་ཐོབ་མི་ཅིག་ཚེ་གང་ཁོ་ར་ལས་ངན་པ་བསགས་ཏེ་གི་ཤི་མི་ཅིག་གི་མིང་ཨིན་པ་ཅིན་ད་ཨ་ནི་ཝའི་ད་ཁོ་སྡོད་ནང་འཁོད་ཁོ་ཆོས་འབད་མ་ཚུགས། དགེ་བ་ག་ནི་ཡང་སྒྲུབ་མ་ཚུགས་ཟེར། ད་འབདན་ད་ཁོ་ཕྱི་མ་ལུ་ཏེ་ད་ངན་སོང་གི་སྡུག་བསྔལ་མྱོང་ནི་གི་ཉེན་ཁ་ཡོད། ད་ཨ་ནི་སྡུག་བསྔལ་འདི་མ་མྱོང་གི་ཆེད་དུ་ལུ་ང་བཅས་ཀྱིས་དགེ་རྩ་ག་དེ་དྲག་དྲག་འབད་དགོ་པས་ཟེར། ད་ཨ་ནི་འདི་ཚུ་ལུ་འབད་དགོ་པས་ཟེར་མས་པ་ངོ་མ་འདི། ཆོས་མིན་ལས་ངན་བསགས་པ་ཤི་ཡི་རྗེས་སུ་དགེ་རྩ་རྒྱ་ཆེན་པོ་སྒྲུབ་དགོས་ཀྱང་། ད་ང་བཅས་ར་བླམ་ཆོསཔ་ཅིག་འབད་བ་ཅིན་ད་ལྟོ་མི་ཚེ་གཅིག་ཆོས་འབད་མི་འདི་ཕྱི་མ་ཤིཝ་ད་གི་དོན་དག་ལས་འབད་དེ་འབད་དེ་སྨོ་ཤིག་ལགས། ཚེ་འདི་ལས་འདི་ཕྱི་མ་གཙོ་ཆེ་སྟེ་གིས་སྦེ། ད་ཨ་ནི་འབདཝ་ད་ལུ་ད་རུང་ཆོས་མིན་ལས་ངན་བསགས་མི་གི་ཆོས་འབད་ནི་གི་དུས་ཚོད་མ་ཐོབ། དགེ་བ་སྒྲུབ་ནི་དུས་ཚོད་མ་ཐོབ་མི་འདི་ཚུ་ཤིཝ་ད་ལུ་ཏེ་སྡིག་པ་གིས་སྦེ་སྡིག་པའི་གི་ལས་ཀྱི་རྣམ་སྨིན་གྱིས་སྦེ་ཏེ་ང་བཅས་ར་དང་པ་ར་བར་དོ་འཁྲུལ་སྣང་གི་འཇིགས་པ་ཟེར་ཡོད་ལགས། འཁྲུལ་སྣང་གི་སྡུག་བསྔལ་དཔག་ཏུ་མེད་པ་ཅིག་མྱོང་། བར་དོ་ལུ་འཁྱམས་སྡོད་མི་གི་དབང་དུ་བཏང་བ་ཅིན་སྡིག་པ་གནམ་མེད་ས་མེད་ཚབས་ཆེ་མི་ཚུ་བར་དོ་ཡང་སྡོད་ལོང་མེད་ཟེར་མས་པ། ཏེ་ད་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་གསུངས་དོ་བཟུམ་སྦེ་ཨིན། སྡིག་ཅན་དབུགས་དབྱུང་འགགས་པ་ཙམ་ཞིག་གིས། དུས་ཀྱི་བར་དུ་ཆོད་རྣམས་དམྱལ་བ་ཡིན་ཟེར་ག་ལས། ཏེ་ང་བཅས་གནམ་མེད་ས་མེད་ཀྱི་སྡིག་པ་ཚབས་ཆེ་དྲགས་མཚམས་མེད་ལྔ་ལ་སོགས་པའི་གི་སྡིག་པ་བཟུམ་ཅིག་བསགས་བསགས་པའི་གི་ཏེ་མི་ཨིན་པ་ཅིན་བར་དོ་མེད་ཟེར། ནཱ་གི་ཤིཝ་ཅིག་ནཱ་གི་བུང་འདི་ཆོདཔ་ཅིག་ཕྱི་མ་གི་དབུགས་འདི་ལེན་མི་ག་ལས་མར་དམྱལ་བ་གི་སྐྱེས་ཏེ་སྡོད་འོང་ཟེར། ཏེ་ལས་ངན་གྱི་རྣམ་སྨིན་གྱི་ཤུགས་ཆེ་དྲགས་ཏེ་མས་པ་ཏེ། བར་དོ་མེད་མི་ལུ་གཉིས་འདུག་པ་ཏེ། ཡར་གྱི་ཟང་ཐལ་དང་མར་གྱི་ཟང་ཐལ་ཟེར། མར་གྱི་ཟང་ཐལ་འདི་ཨ་ནི་གནམ་མེད་ས་མེད་ཀྱི་སྡིག་པ་དཔག་ཏུ་མེད་པ་ཚབས་ཆེན་པོ་བསགས་མི་ཅིག་འབད་བ་ཅིན་ཏེ་བར་དོ་ལུ་སྡོད་མི་དགོ་པར་ལས་ཀྱི་རྣམ་སྨིན་གྱིས་ཏེ་གནམ་མེད་ས་མེད་ཀྱི་ཏེ་སྡིག་པ་ཆེ་དྲགས་ནི་འདི་གིས་ཁོ་ཏེ་ཕྲང་ཕྲང་ས་ར་ཏེ་ད་ལམ་ཁ་ལུ་སྒུག་སྡོད་མི་དགོ། ཏེ་མར་བྱོན་དོ་མས་དམྱལ་བ་ལུ་ལགས། ད་རུང་ཚེ་གཅིག་ཏེ་དམ་པའི་གི་ཆོས་སྒྲུབ་ལྷག་པར་དུ་རང་གནས་ཀྱི་རིག་པའི་ཡེ་ཤེས་ངོ་འཕྲོད་པའི་མི་ཚུ་ཏེ་དང་པོ་ལ་ལུ་ཅིག་འཆི་བ་ཆོས་སྐུ་ལུ་གྲོལ། འགྱོ་མི་འདི་ཚུ་གི་དབང་དུ་བཏང་བ་ཅིན་དེ་ལུ་ཡང་བར་དོ་མིན་ནུག་པ་ཏེ། ཏེ་འཆི་བ་ཆོས་སྐུ་ལུ་གྲོལ་ད་པ་ཅིན་ཏེ་ད་ག་ཅི་ལོ་བར་དོ་དང་པོ་འདི་ཆོས་སྐུ་སྨོ། ཏེ་འཆི་བ་ཆོས་སྐུ་ལུ་གྲོལ་མ་ཚུགས་པ་ཅིན་ཏེ་གཉིས་པ་ལོངས་སྐུ་ཟེར་མི་འདི་གུ་ལས་ཏེ་ང་བཅས་ར་རོགས་ལས་དགེ་བ་སྟོབས་ཆེན་པོ་འབད་མི་འདི་ཚུ་དག་པའི་གི་སྣང་བ་ཤར་ནི། སྡིག་པ་སྟོབས་ཆེན་པོ་འབད་མི་འབད་བ་ཅིན་ཏེ་ང་བཅས་ར་ཏེ་ད་གཤིན་རྗེ་ལས་མཁན་ལ་སོགས་པའི་གི་སྣང་བ་ཤར་ནི་འདི་ཨ་ནཱ་བ་བྱུང་ནི་སྨོ། ད་ཨ་ནི་སྦེ་འབདཝ་ད་ལུ་ད་ལ་ང་བཅས་ར་མི་སྡིག་ཅན་ཏེ་ཆོས་མིན་ལས་ངན་བསགས་པ་འདི་ཤི་ཡི་རྗེས་སུ་དགེ་རྩ་རྒྱ་ཆེན་པོ་སྒྲུབ་དགོ་ཟེར། ཏེ་དེ་སྒྲུབ་དགོ་མི་འདི་ལུ་གནམ་མེད་ས་མེད་ཅིག་ར་དགེ་རྩ་ཐོབ་མི་ག་ཡང་མིན་ནུག་གསུངས་མས། དཔེ་བཞག་པ་ཅིན་ལ་ལ་བསྔོ་བ་སྨོན་ལམ་ཚད་ལྡན་འདོན་མཁན་ཞིག་ཀྱང་རྙེད་པར་དཀའ་ལ་ཟེར། ལ་ལུ་ཅིག་མི་ཉམ་ཆུང་སྡིག་ཅན་མི་ཚེ་གཅིག་སྡིག་པ་བསགས་ཆོས་འབད་ནི་གོ་སྐབས་མ་ཐོབ། དགེ་བ་སྒྲུབ་ནི་གོ་སྐབས་མ་ཐོབ་མི་འདི་ཚུ་ཤིཝ་ད་ལུ་དགེ་རྩ་གཞན་འབད་མི་འདི་ཕར་བཞག། ཐ་ན་ལུ་བསྔོ་བ་ཅིག་དང་སྨོན་ལམ་བཏང་མི་ཅིག་ར་མ་ཐོབ་པའི་དཀའ་ངལ་འདུག་གསུངས་མས། རྙེད་པར་དཀའ་ལ། ད་ཆོས་པ་ཟེར་མི་འདི་ང་བཅས་ར་ཆོས་པ་ཟེར་མི་འདི་མི་ཚེ་གཅིག་ལཱ་ཆོས་འབད་དགེ་བ་འབད་སྡོད་མི་འདི་ལུ་ཆོས་པ་ཟེར་སླབ་མས་ཏེ་ཨིན་མས། ཆོས་པ་རྣམས་ནི་ཚེ་གང་དམ་པའི་ཆོས་ལ་བརྩོན་པ་ཟེར། མི་ཚེ་གཅིག་དམ་པའི་གི་ཆོས་འབད་ཆོས་ལུ་བརྩོན་སྡོད་མི་འདི་ཏེ་ག་ཅི་དགོཔ་སྨོ་ཟེར་བ་ཅིན་ཨ་ནི་ཤིཝ་ད་གི་དོན་དག་མེན་པར། ནོར་བུ་དུང་དཀར་འོ་མ་སོགས་མེད་འདི། དགྲ་ཆུ་སྲིན་བཏུལ་བའི་ཁས་ལེན་ཡིན་ཟེར་ཏེ་སླབ་དོ་བཟུམ་སྦེ་ཨིན། ད་ཨ་ནི་མི་ཚེ་གཅིག་དེ་ལས་ཏེ་དབེན་པའི་རི་ཁྲོད་འགྲིམ་སྟེ་ཨིན་རུང་འདྲ། ག་ཅི་འབད་དེ་ཨིན་རུང་འདྲ། མཚམས་བཅད་དེ་ཨིན་རུང་འདྲ། བཤད་པའི་གི་སྒོ་ནས་བསྟན་པ་འཛིན་ཏེ་ཨིན་རུང་འདྲ། ཏེ་ད་ཚུལ་ཁྲིམས་སྲུང་སྟེ་ཨིན་རུང་འདྲ། ག་ཅི་ར་ཨིན་རུང་ཆོས་སྒྲུབ་ཐངས་མ་འདྲཝ་ལེ་ཤ་འདུག་སྨོ། སྒོག་གི་གཅིག་འགྲམ་ཟ་བ་ཟ་ལུགས་ལྷམ་པ་18་ཟེར་ཡོད་དོ་བཟུམ་སྦེ་དམ་པའི་ཆོས་ལུ་སྒྲུབ་ཐངས་ལེ་ཤ་ཡོད་ལགས། ད་ཨ་ནི་སྦེ་འབདཝ་ད་ཨ་ནི་སྦེ་ཆོས་སྒྲུབ་མི་འདི་ཚུ་ག་ཅི་གི་དོན་དག་ལུ་སྒྲུབ་སྨོ། ཚེ་ཕྱི་མ་གི་དོན་དག་ལུ་སྒྲུབ་ཨིན་ཟེར། ད་ཨ་ནི་དོན་མནོ་ག་གི་ང་བཅས་ར་ཆོས་ཉམས་ལེན་འདི་ར་ལེགས་ཤོམ་སྦེ་ཆོས་དང་རྗེས་སུ་མཐུན་པའི་གི་ཆོས་སྒྲུབ་སྟེ་གི་སྦེ་ཏེ་ཡར་སོང་འདྲཝ་ཅིག་འབད་བ་ཅིན་དེ་གིས་ར་ཕྱི་མ་ཕན་པའི་གི་དགེ་རྩ་དེ་ལས་ལྷགཔ་ག་ནི་ཡང་མེད་ཟེར། ང་བཅས་ད་རེས་ནངས་པ་ག་གིས་སླབ་འདུག་པ་ཏེ། བླམ་ཆོསཔ་ཟེར་མི་འདི་དགེ་བ་གདོང་ཁར་བཙུགས་དགོ་ཟེར། བླམ་ཆོསཔ་ལུ་བུ་གཞི་མེད་རོགས་ཤུལ་ཤུལ་ལས་འབད་མི་མི་ཐོན་ཟེར་ཨིན་མས། བླམ་ཆོསཔ་འདི་དེ་སྦེ་ཨིན་ལགས། བླམ་ཆོསཔ་གིས་རྒྱུ་ནོར་བསགས་པ་ཅིན་ཏེ་ད་བླམ་ཆོསཔ་ཁོ་ར་འདི་ལུ་ཏེ་ཨ་ནི་རྒྱུ་ནོར་ཟ་མི་གི་མི་འདི་ཚུ་ཡང་ཡུདཔ་ཅིག་ལུ་ལྐོག་གིས་གཟིགས་ལམ་ལུ་འགྱོ་མ་བཏུབ། ད་ལྟོ་ཁྲལ་ཐེངས་པོ་ཅིག་འབད་ས་སྟབས་བདེཝ་སྨོ། ད་ཨ་ཞང་གི་བེངཀ་ནང་ལུ་ཏི་རུ་འབུམ་བརྒྱ་སྦེ་ར་ཡོད་རུང་ད་ཨ་ཞང་ཨིན་རུང་ཨ་ཁུ་ཨིན་རུང་ག་ཅི་ཨིན་རུང་བླམ་འདི་གཤགས་པའི་སྒོ་ལས་ཚོགས་མཚམས་འདི་ཚུ་གིས་ག་ནི་ཡང་མིན་ནུག་ཟེར་སླབ་འོང་། ཨིན་མས། ལ་ལུ་ཅིག་འདི་མ་པ་ལས་མི་འོང་མས། ཏེ་ཡོད་མི་འདི་ཚུ་སླབ་འོང་། ཨ་མིན་ནུག་ཏེ་ང་བཅས་ཨ་ཞང་ཏེ་ཧེ་མ་ཏེ་བཞུགས་པའི་ཁར་ཏེ་ཏི་རུ་ཡོད་པའི་ཕྱི་རུ་ག་ནི་ཡང་མིན་ནུག་ཏེ་བེངཀ་ནང་སྟོངམ་མས་ཟེར་ཨིན་མས། ཨ་ནི་སྦེ་མས་ཟེར་སླབ་འོང་མས། ཏེ་རོགས་ཀྱིས་མང་ཤོས་ཅིག་གིས་ལགས། ཏེ་རེ་རེ་གཉིས་གཉིས་ཀྱིས་ཏི་རུ་ཐ་དམ་ཚིག་དཔང་དུ་བཙུགས་ཏེ་འབད་མི་ཡོད་ལགས། ད་ཨ་ནི་སྦེ་རང་གི་བུ་གཞི་བ་ལྷག་སྦེ་འབད་མི་གི་ཚོགས་ཚབ་ཅིག་ཡོད། ཏེ་མཐའ་གཅིག་ཏུ་ཏེ་བརྒྱ་ཆ་100་ཆ་མཉམ་མེད་པས་ཟེར་སླབ་མི་ཤེས། དེ་འབདཝ་ད་ལུ་བརྒྱ་ཆ་ལས་མང་ཤོས་ཅིག་བླམ་ཆོསཔ་ཏེ་ཕྱག་དངུལ་ཡོད་མི་ཤེས་འདི་ཚུ་གཤགསཔ་ད་གི་ལོ་རྒྱུས་ང་བཅས་ཀྱིས་གོ་ཡོད་པ། ཏེ་ཁོ་བཞུགས་གནང་སྒོ་ལུ་ཏེ་ཕྱག་དངུལ་ཡོད་པས་ག་གིས་ཤེས་པ་ལགས། ཨ་ཁོ་ཏི་རུ་པེ་ཙ་ཡོད། ཨ་ནཱ་ལུ་ཕར་སྐྱེད་ཀ་བཏང་སྟེ་ཡོད། བེངཀ་ནང་ལུ་ཨ་ནེམ་ཅིག་ཡོད་ཟེར་ཨིན་མས། ཨ་ནཱ་ལུ་ས་ཉོ་བཞག་ནུག། ཨ་ནཱ་ལུ་ཁྱིམ་འདུག་ཟེར་སླབ་མི་ལེ་ཤ་འདུག་ལགས་བླམ་ཆོསཔ། དེ་འབདཝ་ད་ལུ་ཁོ་གཤགས་པའི་གི་ཚེ་ནང་ལས་ལོ་རྒྱུས་འདི་ཉན་མི་ག་ནི་ཚུ་མི་གཞན་གྱིས་སླབ་པ་ཅིན་ཨ་ནི་སྦེ་ཡོད་ཟེར་སླབ་འོང་མས། ཡོད་ཡོད་རོགས་ཀྱིས་ཤེས་པས་པ་ཏེ། དེ་འབདཝ་ད་ལུ་ཏེ་དེ་ནང་ལུ་ལཱ་འབད་མི་ཚུ་ཨིན་རུང་ཚབ་རྒྱུ་ཨིན་རུང་ག་ཅི་ཨིན་རུང་གཉེན་ཉེཝ་འདི་ཚུ་དྲི་བ་ཅིན་ག་ནི་ཡང་མིན་ནུག་ཟེར་སླབ་འོང་། ག་ཡང་ང་བཅས་ར་གིས་བཏང་དགོ་པས་ཟེར། ད་ཨ་ནི་འདི་མང་ཆེ་བ་ཅིག་ཨ་ནི་སྦེ་ཐོནམ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་ད་བླམ་ཆོསཔ་ཟེར་མི་འདི་མི་ཚེ་གཅིག་ཆོས་འབད་དེ་སྡོདཔ་མས་སྨོ་ལགས། ཕྱི་མ་ཕན་པའི་དགེ་རྩ། ད་ལྟོ་ཆོས་འབད་མི་འདི་ར་ཕྱི་མ་ཕན་ནི་གི་ཆེད་དུ་ཨིན་པས་ཏེ། ཚེ་ད་རེས་ཀྱི་ཆེད་དུ་འདི་ཏེ་ཆོས་ལུ་ཚེ་ད་རེས་ཀྱི་ཕན་ནི་གི་ཆེད་དུ་ལུ་ཆོས་འབད་མི་ག་ཡང་མེད་ལགས། ད་རེ་རེ་གཉིས་གཉིས་འོང་། ད་ང་བཅས་ར་ཏེ་ད་འཚོ་བ་ཆོས་ལུ་བརྟེན་ཏེ་སྡོད་མི་ཡོད་པ་ཏེ་སྨོ་ཤིག་ལགས། དེ་འབདཝ་ད་ལུ་ཆོས་ཟེར་མི་འདི་སྐབས་འབད་བའི་སྐབས་ཀྱི་ཆོས་རྣམ་དག་ཅིག་ཏེ་འབད་མི་གི་དབང་དུ་བཏང་བ་ཅིན་ཚེ་འདི་གི་ཆེད་དུ་མི་འབད་བས་ལགས། ང་བཅས་ར་སྐྱབས་སུ་འགྲོ་ཡི་གི་སྡོམ་པ་ལས་འགོ་བཙུགས་ཏེ་གི་སྐྱབས་འགྲོ་ཟེར་མི་འདི་འཇིགས་སྐྱོབ་དང་དེ་ལས་ལེགས་སྨོན་གྱི་སྐྱབས་འགྲོ་ཟེར་མི་འདི་ཚུ་སྐྱབས་འགྲོ་ཡང་དག་སྦེ་མི་བརྩི་ལགས། འཇིགས་སྐྱོབ་ཟེར་ཚེ་འདི་ལུ་རྒྱལ་པོའི་གི་འཇིགས་པ་དེ་ལས་ཁྲིམས་ཀྱི་ཆད་པ་འདི་ཚུ་ལས་སྐྱོབ་ནི་གི་ཆེད་དུ་ལུ་དཀོན་མཆོག་ལུ་སྐྱབས་སུ་འགྲོ་བ་ཅིན་སྐྱབས་འགྲོ་ཡང་དག་མེན། ལེགས་སྨོན་ཟེར་ཚེ་ཕྱི་མ་ལུ་ཏེ་ལྷ་ཡུལ་ལ་སོགས་པ་ལྟ་བུ་ལུ་སྐྱེ་ནི་གི་མནོ་བསམ་བཏང་སྟེ་གི་སྦེ་ཏེ་སྐྱབས་སུ་འགྲོ་བ་ཅིན་སྐྱབས་འགྲོ་ཡང་དག་མེན་ཟེར་ཏེ་དེ་སྦེ་གསུངས་ཏེ་ཡོདཔ་སྨོ། ད་ཨ་ནི་བཟུམ་སྦེ་ར་ང་བཅས་ར་ཆོས་པ་རྣམ་དག་ཅིག་ཨིནམ་འདྲཝ་ཅིག་འབད་བ་ཅིན་ཆོས་འདི་ཚེ་འདི་གི་མནོ་བསམ་བཏང་སྟེ་གི་འབད་མི་གནམ་མེད་ས་མེད་མེད་པས། ད་ཨ་ནི་ཚེ་ཕྱི་མ་ཕན་པའི་གི་ཆེད་དུ་ལུ་ཆོས་འབད་མི་འདི་ཁོ་ར་ར་ང་བཅས་ཀྱི་དགེ་རྩ་འདི་ཨ་ནི་ཨིན་ཟེར། ཆོས་པའི་གི་དགེ་བ་གདོང་ཁར་བཙུགས་ཟེར་མི་འདི་ཨ་ནི་སྨོ་པ། ད་ཆོས་པའི་དགེ་བ་གདོང་ཁར་བཙུགས་ཟེར་མི་འདི་ལ་ལུ་ཅིག་གིས་ད་རུང་གོ་བ་ཕྱི་འགྱུར་སྦེ་ལེན་ཏེ་གི་སྦེ། ཆོས་པའི་གི་དགེ་བ་འདི་གདོང་ཁར་བཙུགས་དགོ་ཟེར་མི་ནང་ལུ་གོ་བ་ག་དེ་སྦེ་ལེནམ་སྨོ་ཟེར་བ་ཅིན་ཆོསཔ་འདི་ཚུ་ཤུལ་ཤུལ་འབད་མི་མེད། རང་འདོད་པའི་སྒོ་ལས་ཚིག་ག་ཡང་བཟུང་དགོ་ཟེར། ཏེ་ལ་ལུ་ཅིག་གིས་བདུན་ཚིགས་བཟུང་14བཟུང་རང་འདོད་པའི་སྒོ་ལས་21བཟུང་སྦེ་ལོ་རྒྱུས་འདུག་ལགས། ཟས་འདི་ཚུ་གདོང་ཁ་ལུ་ཕར་བཀྲམ་ཡ་ད་འབདན་ཟེར་ཏེ་ཨ་ནི་སྦེ་འབད་ལོ་རྒྱུས་ཧེ་མ་ཨ་ནི་སྦེ་ཐོན་ནུག། ད་དེ་ཚུ་གོ་བ་ཕྱིན་ཅི་ལོག་མས་པ་ལགས། ཆོས་པའི་གི་མི་དགེ་བ་གདོང་ཁར་བཙུགས་ཟེར་མི་འདི་རང་གི་ཆོས་ག་འབད་མི་ཉམས་ལེན་འདི་ར་ལེགས་ཤོམ་སྦེ་འབད་ཟེར། ཨ་ནི་འབད་ད་པ་ཅིན་ཏེ་རང་གི་དགེ་བ་འདི་གདོང་ཁར་བཙུགས་མི་མས་པ་ཏེ། ད་ཨ་ནི་སྦེ་འབདཝ་ད་ལུ་ཨ་ནི་ཨིན་ཟེར་མས། དམ་པའི་ཆོས་ལ་བརྩོན་པ་དེ་ར་ཕྱི་མ་ཕན་པའི་དགེ་རྩ་ཡིན་པས། ད་ལྟ་ས་ལམ་གྱི་བར་ཆད་ཞི་བ་དང་ཟེར། ཏེ་ད་ལྟོ་ཆོས་སྒྲུབ་པ་པོ་རང་གི་ས་ལམ་གྱི་བར་ཆད་ཞི་ནི། ཤི་དུས་གསོན་པོའི་བསམ་པ་རྫོགས་པའི་ཕྱིར་ཟེར། ད་ཤི་ཤི་སྡོད་མི་རང་གི་བུ་སློབ་ཨིན་རུང་སྦྱིན་བདག་ཨིན་རུང་ག་ཅི་ཨིན་རུང་ཨ་ནི་འདི་ཚུ་གི་བསམ་པ་རྫོགས་པའི་ཕྱིར་དུ་ལུ་ཏེ་གཤགས་ཚརཝ་ད་ལུ་བླམ་འདི་ཏེ་གུས་འདུད་རྗེས་དྲན་བརྩི་སྲུང་གི་ཚུལ་དུ་དགེ་རྩ་གི་ཆོ་ག་བྱེད་དགོས་པ་ཨིན་ཟེར། དགེ་རྩ་འབད་དགོ་མི་འདི་བླམ་འདི་དམྱལ་བ་ལུ་ཡར་མྱོང་ངན་སོང་ལུ་ལྷུང་ད་འོང་ད་ཟེར་མེན་མས་མེན་གསུངས་མས། ཤུལ་ཤུལ་ད་ནི་ང་བཅས་ར་སྐུ་ཚེ་བཟུང་མི་ལོ་ཨ་ནི་འབད་མི་འདི་ཚུ་རྩ་བ་འདི་ག་ཅི་སྨོ། བླམ་འདི་ཡར་སངས་རྒྱས་པའི་གི་ལམ་ལུ་བྱོནམ་ད་ལུ་ས་ལམ་གྱི་བར་ཆད་ལེ་ཤ་འོང་མས་ལགས། བར་ན་ཁོ་ལས་ཨ་ནི་ས་ལམ་གྱི་བར་ཆད་ཐམས་ཅད་ཕར་ཞི་ནི། དེ་ལས་ཤུལ་ཤུལ་སྡོད་མི་ང་བཅས་སློབ་མ་ཨིན་རུང་སྦྱིན་བདག་ཨིན་རུང་ཨ་ནི་འདི་ཚུ་ཏེ་མཆོད་པ་ཐམས་ཅད་ཡོངས་སྤངས་ཏེ། བླ་མ་མཆོད་པ་ཡང་དག་བརྩམ། དེ་ཉིད་པས་ནི་ཀུན་མཁྱེན་གྱི། ཡེ་ཤེས་མཆོག་ནི་ཐོབ་པར་འགྱུར། ཟེར་ལས་ཏེ་མཆོད་པའི་ནང་ནས་བླ་མ་མཆོད་པ་རབ། བསོད་ནམས་ནང་ནས་ཚོགས་ཀྱི་འཁོར་ལོ་མཆོག་ཟེར་གསུངས་དོ་བཟུམ་སྦེ་རང་གི་རྗེས་འཇུག་གདུལ་བྱ་འདི་ཚུ་ཚོགས་བསགས་སྒྲིབ་སྦྱང་གི་ཆེད་དུ་ལུ་འབདཝ་ཨིན་ཟེར་མས་པ། ད་ནི་ཨིན་ཟེར། ཆོ་ག་དེ་ཡང་དགོན་སྡེ་ཞིག་ཏུ་གྲགས་འདོད་ངོ་སྲུང་ལ་མ་ལྟོས་པར། དམ་ཚིག་གཙང་བའི་དཔོན་སློབ་བཅུ་ཕྲག་ལྷག་ཙམ་གྱིས་ཞག་གྲངས་21གི་རིང་ལ་ངན་སོང་སྦྱོང་བའི་རིགས་ཀྱི་ཆོ་ག་གནད་དུ་སྨིན་པ་འདོན་ཅིང་ཟེར། ད་ཆོ་ག་བླམ་འདི་ཚུ་གཤགས་པའི་གི་སྐབས་ཀྱི་ཏེ་ང་བཅས་ར་སྐུ་ཚེ་འདི་ཚུ་བཟུང་མི་གི་སྐབས་ལུ་གནམ་མེད་ས་མེད་ཀྱི་འུ་ཐབས་གཏམ་སྙན་པ་གྲགས་པ་གི་དོན་དག་ལུ་འབད་མི་དགོ་གསུངས་མས། ཆོ་ག་དེ་ཡང་ཏེ་ད་ཡར་དགོནམ་རྩ་ཆེ་དྲགས་ཅིག་ནང་པ། དེ་ལས་གྲགས་འདོད་ངོ་སྲུང་ལ་མ་ལྟོས་པར་ཟེར་ཨ་ནི་སྦེ་འབད་དོ་སྨ་རེ་ཟེར། སྦྱིན་བདག་འདི་ཚུ་གིས་རོགས་བླམ་འདི་ཚུ་གི་ཆེད་དུ་ལུ་ཨ་ནི་སྦེ་འབད་ནི་ཟེར་གཏམ་སྙན་གྲགས། སློབ་མ་འདི་ཚུ་གིས་ཟ་ཡི་རོགས་བླམ་གཤགས་པའི་གི་ཨ་ནི་སྦེ་འབད་དེ་ཟེར་གི་ཨ་ནི་གི་ཆེད་དུ་མེན་པར། གྲགས་འདོད་ངོ་སྲུང་ལ་མ་ལྟོས་པར། དམ་ཚིག་གཙང་བའི་དཔོན་སློབ་ཟེར་ཏེ་ཆོ་ག་གནམ་མེད་ས་མེད་ཀྱི་ཞལ་གྲངས་200 300སྦེ་མི་དགོ་གསུངས་མས། 500 600 སྟོང་ཕྲག་སྦེ། དམ་ཚིག་ག་ཅི་དགོཔ་སྨོ་ཟེར་བ་ཡོད་མི་འདི་དམ་ཚིག་གཙང་ཏོག་ཏོ། ཐུགས་མཐུན་ཏོག་ཏོ། ཁྲིམས་གཙང་ཏོག་ཏོ་དགོཔ་མས། ཨ་ནི་འབདཝ་ད་དམ་ཚིག་གཙང་བའི་དཔོན་སློབ་བཅུ་ཕྲག་ལྷག་ཙམ་གྱིས་ཟེར། 10ཐམ་15 ཁལ་ཁ་ཁོ་ཅིག་གིས་ལྷག་ཙམ་གྱིས་ཞག་གྲངས་21གི་རིང་ལུ་ཟེར། ད་སྐུ་ཚེ་ཞག་21གི་ནང་འཁོད་ནང་ལུ་ངན་སོང་སྦྱོང་བའི་རིགས་ཀྱི་ཆོ་ག་ཟེར་མི་ངན་སོང་སྦྱོང་བའི་རིགས་ཀྱི་ཆོ་ག་ལེ་ཤ་ཡོད་ལགས། རོགས་ས་སྐྱ་ནང་འབད་བ་ཅིན་ཀུན་རིག། ང་བཅས་འབྲུག་པ་བཀའ་བརྒྱུད་ནང་འབད་བ་ཅིན་ཏེ་མི་འཁྲུགས་དང་སྤྱན་རས་གཟིགས། དེ་བཟུམ་སྦེ་རོགས་རྙིང་མ་ནང་འབད་བ་ཅིན་ད་རུང་ང་བཅས་ལུ་སྙིང་ཐིག་ནང་འབད་བ་ཅིན་ཏེ་ད་སྙིང་ཐིག་གི་སྤྱན་རས་གཟིགས། ག་ཅི་ལོ། ད་འདི་སོ་སོ་སོ་ཡོད་པ་ལགས། ཏེ་རོགས་ཕར་ཀམ་ཚང་ནང་འབད་བ་ཅིན་སྤྱན་རས་གཟིགས་རྒྱལ་བ་རྒྱ་མཚོ། ཏེ་རྙིང་མ་ནང་ལ་ལུ་ཅིག་ནང་འབད་བ་ཅིན་ཞི་ཁྲོ། ཀརྨ་གླིང་པའི་གི་ཞི་ཁྲོ། ད་ཨ་ནི་སོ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 ་ཡོད་ལགས། པད་གླིང་ནང་འབད་བ་ཅིན་ཁོང་ར་སོ་སོ་གི། ད་དེ་ཚུ་རྩ་བ་ར་དོན་དག་ག་ཡི་ཅིག་ར་ཨིན། ཆ་མཉམ་ར་ངན་སོང་སྦྱོང་བའི་ཆོ་ག་ཟེར་དགོ་ལས། ཏེ་ད་ཨ་ནི་གི་ཆོ་ག་འདི་ཚུ་བཏང་པ་ཅིན་ད་ཨ་ནི་བཏང་མི་གི་ཕན་ཡོན་ལས་བརྟེན་ཏེ་གིས་སྦེ་ཏེ་མ་ཚེ་ལས་འདས་པ་ཨིན་རུང་འདས་མ་ཨིན་རུང་ཏེ་ལྷག་པར་དུ་སྐུ་གཤེགས་པ་འབད་བ་ཅིན་ཏེ་དེ་ཚུ་གི་ཨ་ཙི་རེ་ས་ལམ་གྱི་བར་ཆད་ཡོད་པ་ཅིན་ཞི་ནི། ཏེ་ང་བཅས་ར་མི་སྤྱིར་བཏང་འབད་བ་ཅིན་ངན་སོང་སྦྱོང་བའི་ཆོ་ག་འདི་གིས་ངན་སོང་ལུ་འགྱོ་མི་དགོ་པས། ད་ཨ་ནི་གི་ཆེད་དུ་མེན་པར་ད་ཨ་ནི་འབདཝ་ད་ལུ་ངན་སོང་སྦྱོང་བའི་ཆོ་ག་གནད་དུ་སྨིན་པ་འདོན་ཅིང་ཟེར། དེ་ལ་མཆོད་གཏོར་མར་མེ་ཞལ་ཟས་ཚོགས། ད་ཨ་ནི་གི་ད་སྐུ་ཚེ་འདི་ཚུ་བཟུང་མི་གི་གནས་སྐབས་ནང་ལུ་ངན་སོང་སྦྱོང་མི་གི་ཆོ་ག་འདི་ཚུ་བཏང་། ཏེ་སྐུ་གཟུགས་འདི་ཚུ་བཟུམ་མའི་གནས་སྐབས་ནང་ལུ་ཡང་ཏེ་མཆོད་པ་གཏོར་མ་མར་མེ་ཞལ་ཟས་ཚོགས་ཕྱག་འགེབས་འདི་ཚུ་ཡང་ཏེ་ཚུལ་དང་མཐུན་ཏོག་ཏོ་སྦེ་ལགས། ལྷག་ཆད་མེད་པར་ཕུལ་བ་ཅིན། ཏེ་དེ་གནམ་མེད་ས་མེད་སྤྲོས་པ་མ་བཀལ་བར་ཆོ་ག་སྦེ་ཏེ་ད་ཡུདཔ་ཅིག་ཧ་ལམ་བཅུ་ཕྲག་ལྷག་ཙམ་ཅིག། ཏེ་ད་འབད་ས་འདི་གནམ་མེད་ས་མེད་མི་འུ་མ་ཐུབ་པའི་གི་རྒྱན་འདི་ཏེ་རྩ་ཆེ་ཏོག་ཏོ། ཏེ་ད་གནམ་མེད་ས་མེད་མི་འུ་མ་ཐུབ་ཅིག་ག་འབད་མི་འདི་ཏེ་བླམ་ཆོསཔ་གིས་གྱངས་ཁ་ལུ་མ་བལྟ་བར་ལྕགས་ལུ་མ་བལྟ་བྲོ་བ་བལྟ་ཟེར་ཏེ་སླབ་དོ་བཟུམ་སྦེ་ཨིན། དེ་ནང་ལུ་འབད་མི་ཆ་ཁྱབ་ཐུགས་མཐུན་ཁྲིམས་གཙང་ཏེ་ད་རབ་བྱུང་པ་ཅིན་རུང་ཏེ་བསྐྱེད་རྫོགས་ཀྱི་གནད་དང་ལྡན་པའི་ཉམས་ལེན་ཡོད་མི་གི་གང་ཟག་འདི་ཚུ། ཡང་ན་སྙིང་རྗེ་དང་བྱང་ཆུབ་སེམས་ཀྱི་རྩིས་ཟིན་པའི་གི་གང་ཟག་སྨོ་ལགས། ཡང་ན་ཏེ་རུང་ཚུལ་ཁྲིམས་རྣམ་པར་དག་པའི་གི་དགེ་སྦྱོང་འདི་ཚུ་ད་ཨ་ནི་འདི་ཚུ་དགོ་པས་ལགས། ཏེ་སྤྱིར་བཏང་གི་ཆོ་ག་གི་ཕྱག་ལས་སྤེ་ཚ་ཡོད་ལོ། ཏེ་དེ་ལས་བསྐང་བཤགས་བློ་ལས་ཆོག་ལོ། དེ་ལས་ཏེ་མི་འཁྲུགས་པའི་གི་ཕྱག་རྒྱ་ཁོ་བཟུམ་མེད་ལོ་ཟེར་མི་གིས་འགྱོ་མི་བཏུབ་པས། ཨ་ནི་འབདཝ་ད་ལྷག་ཆད་མེད། ད་ཨ་ནི་འདི་ཚུ་ལུ་ཏེ་ཚོགས་དང་ཡང་དཀོན་མཆོག་ལུ་ཕུལ་དགོ་མི་འདི་ཚོགས་གཏོར་མ་མཆོད་པ་ཞལ་ཟས་མར་མེ་འདི་ཚུ་ཨིན་ལགས། ཨ་ནི་འདི་ཚུ་སྦེ། ཏེ་མར་ཆོ་ག་པ་ལུ་གི་ཏེ་གསོལ་ཚོགས་ལུ་གསོལ་གྱི་སྐབས་སུ་ལུ་གསོལ། ཏེ་ཚོགས་ཀྱི་སྐབས་སུ་ལུ་ཚོགས། ཕྱག་འགེབས་འདི་ཚུ་ལྷག་ཆད་མེད་པར་ཕུལ་བ་ཅིན། འགྲོ་སོང་གནམ་མེད་ས་མེད་སྦོམ་ག་ནི་ཡང་མི་འགྱོ་གསུངས་མས། ད་རེས་ནངས་པ་གི་རྩིས་ཀྱི་དབང་དུ་བཏང་རུང་ཧ་ལམ་ཏི་རུ་འབུམ་གསུམ་དེ་ཅིག་ཡོད་པ་ཅིན་མགྱོགས་མགྱོགས་སྦེ་ལང་གསུངས་མས། ཨིན་མས། ད་ཨ་ནི་འདང་ངེས་ཨིན་ཟེར། ད་ལ་ལུ་ཅིག་དེ་མ་ཐོན་མི་གི་དབང་དུ་བཏང་པ་ཅིན་ཧ་ཅང་དཀོན་པའི་རིགས་ལ་དེས་བསྡུས་པས་བྱས་པ་ཆོག་ཟེར། ཨིན་ཅི་མིན་ཅི་ཏེ་ཞལ་གྲངས་ 15 20 སྦེ་མི་དགོ་པས་ད་སྨོ། ད་ཞག་ 21 གི་ནང་འཁོད་ལུ་ལྟ་བུ་ན་བུ་ཆོ་ག་བཏང་དགོ་ཟེར་བ་ཡང་མིན་ནུག་ལགས། དེ་རུང་གང་ཟག་ཆོསཔ་གནམ་མེད་ས་མེད་ཀྱི་མཆོད་གནས་ཡང་དག་པ་ཅིག་ཐོབ་པ་ཅིན་ཁོ་གཅིག་གིས་བཏུབ་པས་ཏེ། གཤིན་པོ་འདི་རུང་ཁོ་གིས་ཡར་འདྲེན་ད། ཏེ་ང་བཅས་རྩ་བ་འདི་གཤིན་པོ་འདི་ཡར་འདྲེན་ནི་གི་ཆེད་དུ་ལུ་ཆོ་ག་བཏང་དགོ་པས། གཤིན་པོ་འདྲེན་ཚུགས་པའི་གི་གང་ཟག་ཡོད་པ་ཅིན་མཆོད་གནས་ཡང་དག་པ་ཅིག་ཐོབ་ཆི་བ་ཅིན་ཁོ་གིས་རུང་ཡུད་ཐེངས་གཅིག་གི་ནང་འཁོད་ར་ཏེ་ཏིང་ངེ་འཛིན་ཐུན་གཅིག་སྒོམ་མི་ཅིག་ལས་འདྲེན་བཏང་ད་སྨོ་ཤིག་ལགས། གཞན་འབྱོར་པས་ལྕོགས་མཁན་ལ་རྒྱ་ཆེའི་དགེ་རྩ་སྒྲུབ་ཕྱིར་ཡོ་བྱད་རྟེན་རྫས་མ་དངུལ་སྦྱར་བ་སོགས་ལ་བཀག་འགོག་མེད་པས་གོ་སྐབས་མེད་པ་མ་ཡིན་ཟེར། ད་བླམ་འདི་དགོངས་པ་རྫོགས་ཚར་ཞིནམ་ལས་ད་ལྟོ་བླ་མའི་གི་དབང་དུ་བཏང་སྟེ་བཤདཔ་མས་པ། ཏེ་ཨིན་ཅི་མིན་ཅི་བླ་མའི་གི་དགོངས་རྫོགས་སྐུ་ཚེ་འདི་ཁོ་ར་འདི་གུ་ཡོད་མི་ཆ་མཉམ་དེ་གུ་སྤུབ་རྒྱབ་འཇོག་བཏང་འབད་དགོཔ་མེད་ཟེར། ཆོ་ག་འདི་རྒྱས་བསྡུས་ཚང་པ་ཅིག་སྦེ་བཏང་ཨིན་མས། ཏེ་རྩ་བ་ར་ཏེ་དཀར་མེ་འདི་དང་འདི་ཚུ་ཚོགས་དང་གཏོར་མ་འདི་ཚུ་ལེགས་ཤོམ་སྦེ་ཕུལ། ཏེ་རུང་ཆོ་ག་གསུང་ཆོས་གནང་མི་འདི་ཚུ་ལུ་གསོལ་ཚོགས་ལེགས་ཤོམ་སྦེ་དྲངས། ཕྱག་འགེབས་ལེགས་ཤོམ་སྦེ་རུང་ཚུལ་དང་མཐུན་ཏོག་ཏོ་སྦེ་ཏེ་འབད་ཞིནམ་ལས་ག་དེམ་ཅིག་སྦེ་རང་གི་འབྱོར་པ་ཡོད་ཏི་རུ་ཡོད་བླམ་འདི་གི་ཕྱག་དངུལ་ཕྱག་མཛོད་ལེ་ཤ་ཡོད་པ་ཅིན་ཏེ་ག་ཅི་འབད་ནི་འདུག། ཨ་ནི་བླ་མའི་གི་དོན་དག་ལུ་དགེ་རྩ་སྒྲུབ་པའི་གི་ཆེད་དུ་ལུ་རྟེན་རྫས་མ་དངུལ་སྦྱར་ནི་ཡོད་པ་ཏེ་ལགས། དགེ་འདུན་རྣམ་པ་དང་ཕུ་འབད་བ་ཅིན་སྐུ་མཆོད་ལོ་ཟེར་སྦྱར་ནི་འདུག། ད་ཨ་ནི་བཟུམ་སྦེ་ང་བཅས་ར་ཏེ་ལ་ལུ་ཅིག་རུང་མ་ཎི་དུང་སྒྲུབ་བཙུགས་པས་ལོ། ལ་ལུ་ཅིག་གིས་ཏེ་ག་ཅི་གུ་ཅི་དགེ་བ་འབད་ནི་གི་དགེ་བ་འདི་ལུ་ལེ་ཤ་ཡོད་ཨིན་མས། ཏེ་ལྷག་པར་དུ་ང་བཅས་ར་མི་སེར་ཉམ་ཆུང་འདི་ཚུ་ལུ་ཏེ་སྐྱིད་སྡུག་ཅིག་བལྟ་བྱིན་ད་རུང་ར་ཏེ་དེ་བ་ལྷག་པའི་གི་སྦྱིན་པ་མིན་ནུག་སྨོ་ལགས། ད་ཨ་ནི་འབདཝ་ད་ལུ་ཏེ་ད་རྟེན་རྫས་མ་དངུལ་སྦྱར་བ་སོགས་ལ་བཀག་འགོག་མེད་གསུངས་མས། བླ་མའི་གི་ཨ་ནི་གི་ཆེད་དུ་ལུ་ང་བཅས་ཨ་ནི་སྦེ་སྦྱརཝ་ཨིན་ཟེར། ཧེ་མ་ང་བཅས་ཀྱི་གྲྭ་ཚང་ནང་ལུ་འབུམ་སྡེ་ལ་མང་ཤོས་ཅིག་ཨ་ནི་ཧེ་མ་གི་སྡེབ་བླམ་འདི་ཚུ་གིས་སྦྱར་སྦྱརཝ་མས་པ། ཏེ་ཁོང་རའི་གི་དགེ་རྩ་སྦེ་ལགས། དགེ་རྩ་སྦེ་སྦྱར་སྦྱརཝ་ལེ་ཤ་ཡོད་ལགས། ཨ་ནི་བཟུམ་སྦེ་ཏེ་དེ་ཚུ་རུང་ཁོང་ར་གི་རྟེན་རྫས་མ་དངུལ་སྦྱར། དང་ཕུ་འབད་བ་ཅིན་ཆོས་གཞིས་འདི་ཚུ་ཕུལ་ཡར་ཁྲམ་རྐྱབ། ཏེ་ལོ་དང་ཞག་དུས་སྐབས་གང་ནང་ལུ་འབུམ་སྡེ་ཨ་ནི་བཟུང་དགོ་ཟེར། ཨ་ནི་ཨ་ནི་གི་དགེ་རྩ་ཨིན་ཟེར། ད་ལྟོ་ཡང་དེ་ཚུ་ཏེ་ང་བཅས་ཀྱི་གྲྭ་ཚང་དགེ་འདུན་ཆོས་ཕྱོགས་ཀྱི་འདི་ཚུ་ནང་པ་ཏེ་ད་ཨ་ནི་སྦེ་ར་ཡོད་ལགས། ལམ་ལུགས་སྲོལ་མ་ཉམས་པར། ད་ཨ་ནི་འདི་ཚུ་ནང་སྦྱར་ད་པ་གསུངས་མས། གོ་སྐབས་མེད་པ་མ་ཡིན་ཟེར། ཡང་དེས་ཀྱང་གལ་ཆེ་བའི་གཏམ་ཞིག་བརྗོད་པར་བྱ་སྟེ་ཟེར་མས། ད་ནཱ་ལས་མར་ཁག་ཆེ་དྲགས་ཅིག་ལོ་རྒྱུས་ཁག་ཆེ་དྲགས་ཅིག་གསུང་ནི་ཡོད་གསུངས་མས། དེ་ག་དེ་སྦེ་སྨོ་ཟེར་བ་ཅིན། སྤུངས་ཐིམ་དགེ་འདུན་གྱི་གཙུག་ལག་ཁང་དུ་ཟེར་ང་བཅས་ར་ད་གྲྭ་ཚང་ལྟེ་བ་འདི་ད་སྤུ་ན་ཁ་དང་ཐིམ་ཕུག་གཉིས་འདི་ཨིན། ཨ་ནི་གི་གཙུག་ལག་ཁང་གི་ཀུན་དགའ་ར་བ་ཟེར་ད་ང་བཅས་ར་གྲྭ་ཚང་བཞུགས་ས་གི་ཀུན་ར་ནང་ལུ་སྔར་ཧེ་མ་ལྕགས་རི་རྗེ་ཁྲི་ཟུར་བཞུགས་པའི་གི་སྐབས་ལུ་ག་གི་སྐུ་གདུང་གདན་འདྲེན་ཞུ་ཡི་ཟེར་བ་ཅིན་སྐྱབས་རྗེ་བདུད་འཇོམས་རིན་པོ་ཆེ་གིས་ནཱ་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་ཞུ་ཡི་ལགས། ཉིནམ་གསུམ་བཞག་ཚོགས་མཆོད་ཕུལ་ཡི། དེ་ལས་ཁྲི་རབས་69པ་ཏེ་ང་བཅས་ར་ཞིང་གཤེགས་དགེ་འདུན་རིན་ཆེན་གྱི་སྐབས་ལུ་སྐྱབས་རྗེ་དིལ་མགོ་མཁྱེན་བརྩེ་རིན་པོ་ཆེ་གི་སྐུ་གདུང་ཞུ་ནུག་ལགས། ཐིམ་ཕུག་ཀུན་ར་ནང་ལུ་ཚོགས་མཆོད་ཕུལ། དེ་ལས་ན་ཧིང་མས་ཏེ་སྨོ་ལགས། ཏེ་ད་ང་བཅས་ར་ག་ཅི་ལོ་སྐྱབས་རྗེ་ཁྲི་ཟུར་རིན་པོ་ཆེ་དགོངས་པ་རྫོགས་པའི་སྐབས་ལུ་ཏེ་ལྷ་བབས་དུས་ཆེན་དང་འཁྲིལ་ཏེ་གི་ཕར་སྤུ་ན་ཁ་ཏེ་སྐུ་གདུང་མེ་མཆོད་ཕུལ་ནི་སྦེ་ཕར་ཞུ་དོ། ཕར་ཀུན་དགའ་ར་བ་ནང་ཉིནམ་གསུམ་ནང་ཅིག་ཞུ་ཡི་པ་ཏེ། ད་ཨ་ནི་གསུངམ་མས། ད་ཨ་ནི་འབདཝ་ད་ལུ་མི་སེར་གྱི་རྒྱུན་དབང་གི་ཧེ་མ་ཏེ་ད་མི་སེར་གྱི་རྒྱུན་དབང་གི་སྐྱབས་རྗེ་བདུད་འཇོམས་རིན་པོ་ཆེ་དིལ་མགོ་མཁྱེན་བརྩེ་རིན་པོ་ཆེ་རྣམ་གཉིས་ད་ཕྱི་ཁ་ལས་ཀྱི་བླམ་ད་ང་བཅས་ར་ནཱ་གྲྭ་ཚང་ནང་ལས་བྱོན་བྱོནམ་ད་ཨ་ནི་ཁོང་གཉིས་ཀྱི་སྐུ་གདུང་གདན་འདྲེན་ཞུ་དུས་ཚོགས་མཆོད་ཕུལ་མྱོང་ཟེར་མས། ད་ཕྱི་ཁ་གི་བླམ་སྐྱབས་རྗེ་བདུད་འཇོམས་རིན་པོ་ཆེ་སྐུ་གདུང་སྐྱབས་རྗེ་བདུད་འཇོམས་རིན་པོ་ཆེ་དགོངས་པ་རྫོགས་ས་འདི་ཏེ་ཕར་ཧྥ་རན་སི་ལུ་རྫོགས་རྫོགསཔ་ཨིན་ལགས། ཏེ་ཧྥ་རན་སི་ལས་སྦེ་ཏེ་ཚུར་སྐུ་གདུང་འདི་ཚུར་ཞུ་བའི་གནས་སྐབས་ནང་ལུ་ཡང་ཏེ་ཕར་ལས་རུང་ གཞུང་གཅིག་གི་ངོས་ལེན་མེད་པ་ཅིན་ཏེ་སྤུ་གདུང་འདི་ནཱ་དེ་སྦེ་གདན་འདྲེན་ཞུ་ནི་མེད་ཟེར། ཕར་ལས་ཕ་རན་སི་གཞུང་གིས་བཀའ་བཏང་ལུ་ང་བཅས་ཀྱི་འབྲུག་གཞུང་གིས་རྒྱབ་སྐྱོར་འབད་དེ་ནཱ་ལས་ཕར་རྒྱབ་སྐྱོར་ཡོད་ཁུ་འབྲུག་གཞུང་གིས་སྦེ་བྱིན་ཏེ་གི་སྦེ་ཏེ་ཕུལ་ཏེ་གི་སྦེ་སྐྱབས་རྗེ་བདུད་འཇོམས་ཀྱི་ཏེ་སྐུ་གདུང་འདི་ཕ་རན་སི་ལས་དེ་ལས་ཕར་ནེ་པཱལ་ལུ་ཞུ་ཡི་ལགས། ད་ནེ་པཱལ་ལས་སྦེ་ཏེ་ང་བཅས་ནཱ་འབྲུག་ལུ་ཞུ་སྟེ་གི་སྦེ་ཏེ་འབྲུག་ལུ་ཏེ་ད་ཐིམ་ཕུག་ཀུན་དགའ་ར་བ་ནང་ལུ་ཞུ་སྟེ་གི་སྦེ་ཚོགས་མཆོད་ཕུལ་ནུག། ང་བཅས་ཡོད་མཇལ་ཡི་ལགས། ད་གཉིས་པ་འདི་དིལ་མགོ་མཁྱེན་བརྩེ་རིན་པོ་ཆེ་སྤྱི་ལོ་1991ནང་གཉིས་ནང་ཅིག་ཁར་དགོངས་པ་རྫོགས་རྫོགསཔ་ཨིན་མས། 91ལུ་ར་ཨིན་མི་ཚུ་ཅིག་ཡོད། སྤ་རོ་ས་མཚམས་ཆེད་དུ་རུ་དགོངས་པ་རྫོགས་རྫོགསཔ་སྦེ། དེ་ལས་སྦེ་ཏེ་ང་བཅས་ནཱ་ནཱ་ལས་སྦེ་ཏེ་སྤུ་གདུང་འདི་ཏེ་ཕར་ནེ་པཱལ་ལུ་ཞུ་ཡི་རུང་ཁོང་ར་ཞེ་ཆེན་དགོན་པ་ལུ་ཕར་ཡང་ཨོ་ཏོ་ཞུ་ཏེ་ཕར་ལས་ལོག་སྟེ་ར་ནཱ་ཞུ། ཏེ་ང་བལྟ་བ་ཅིན་ལོ་གཅིག་གི་རྒྱབ་ལས་ཏེ་ཕར་སྤ་རོ་ས་མཚམས་ཆེད་དུ་སྦེ་མ་བཏུབ་བཏུབ་སྦེ་ང་བཅས་ར་ཏེ་གཙོ་བོ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག། དེ་ལས་ཏེ་ང་བཅས་ར་བསྟན་པའི་གི་སྦྱིན་བདག་དིལ་མགོ་མཁྱེན་བརྩེ་རིན་པོ་ཆེ་གི་ད་བསྟན་པའི་གི་སྦྱིན་བདག་ཡོད་ན་མེད་ན་ཏེ་རྒྱལ་ཡུམ་སྐུ་བགྲེས་ཏེ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་ཏེ་ད་རུང་སྦྱིན་བདག་མཛད་དེ་གི་སྦེ་ཏེ་ད་མ་བཏུབ་བཏུབ་སྦེ་ཏེ་རྙིང་མ་གི་བླ་ཆེན་ཆོས་ལུགས་བཞི་གི་བླ་ཆེན་འདི་ཚུ་ག་ར་ཞུ། ཏེ་ས་མཚམས་ཆེད་དུ་ལུ་ཏེ་གནམ་མེད་ས་མེད་ཀྱི་སྐུ་གདུང་མེ་མཆོད་འདི་ཚུ་རྒྱས་པ་སྦེ་ཕུལ་བ་ཏེ། ད་ཨ་ནི་ད་ཧེ་མ་ཨ་ནི་ང་བཅས་ར་སྐྱབས་རྗེ་ཁྲི་ཟུར་རིན་པོ་ཆེ་གི་སྐབས་ལུ་བསྟན་འཛིན་དོན་གྲུབ་ཀྱི་སྐབས་ལུ་ཏེ་བདུད་འཇོམས་རིན་པོ་ཆེ་གི་སྐུ་གདུང་ཞུ་ཡི་ཐིམ་ཕུག་ཀུན་དགའ་ར་བ་ནང་ལུ། དེ་ལས་དགེ་འདུན་རིན་ཆེན་གྱི་སྐབས་ལུ་ཞིང་གཤེགས་དགེ་འདུན་རིན་ཆེན་གྱི་སྐབས་ལུ་དེ་ལས་སྐྱབས་རྗེ་དིལ་མགོ་མཁྱེན་བརྩེ་རིན་པོ་ཆེ་གི་ཏེ་སྐུ་གདུང་ཞུ་ཡི་གསུངས་སྦེ་ཕུལ་མྱོང་ལགས། ད་ད་རེས་ནངས་པ་ན་ཧིང་གཞེས་ཧིང་གི་ལོ་རྒྱུས་ཨིན་པས། ཏེ་ད་ང་བཅས་ར་རྗེ་བླ་མ་བསྟན་འཛིན་དོན་གྲུབ་སྐུ་མྱ་ངན་ལས་འདས་ཚརཝ་ད་ད་ཁོ་གི་སྐུ་གདུང་འདི་གདན་འདྲེན་ཞུ་སྟེ་གི་སྦེ་ཕར་སྤུ་ན་ཁ་ཀུན་ར་ནང་ལུ་ནཱ་ཐིམ་ཕུག་འདི་མ་ཞུ་ལགས། ད་ཕར་སྤུ་ན་ཁ་ཞུ་བ་ཅིན་བཏུབ་པས། ཏེ་ནཱ་ཐིམ་ཕུག་ཚར་གཅིག་ཞུ། ཏེ་ནཱ་ནད་ཡམས་ཀྱི་སྨན་རྣམས་ལྷུང་འཛོམས་ནི་མིན་ནུག། ཏེ་རུང་གཞུང་གི་ལམ་ལུགས་དང་ཡང་ཙི་ཙི་བལྟ་དགོ་པས་ཟེར་ཏེ་སྐྱབས་རྗེ་གིས་དེ་སྦེ་བཀའ་གནང་སྦེ་སྦེ་ཏེ་གཞན་ཧེ་མ་ཧེ་མ་གི་ཕྱག་བཞེས་ནང་འབད་བ་ཅིན་ཏེ་ཡར་མདོ་སྡེ་ནང་ལས་སྐུ་གདུང་ཞུ། དང་པ་ར་ཉིནམ་གསུམ་ཟེར་ན་ཧབ་ཏ་གཅིག་ཟེར་ན་ཅིག་མར་ཐིམ་ཕུག་ཀུན་ར་ནང་ཞུ། མར་སྦེ་ཚོགས་འཁོར་བསྐོར། ཏེ་མར་ལས་སྦེ་ཕར་སྤུ་ན་ཁ་ཞུ་ནི་ཨིན་ཟེརཝ་ད་ལུ་ད་ཨ་ནི་ད་རེས་རུང་ཁྲི་རབས་70པའི་ཞབས་ས་ལས་དེ་སྦེ་གནམ་མེད་ས་མེད་སྤྲོས་པ་ག་ནི་འབད་མི་དགོ། ད་ཕྲང་སྟེ་ཕར་སྤུ་ན་ཁ་ཞུ་ད་པ་ཅིན་ཏེ་གདན་ས་ལྟེ་བ་ཕར་ཨིན་མས་ཟེར། ད་ཨ་ནི་སྦེ་ཏེ་མདོ་སྡེ་ནང་ལས་སྦེ་ཏེ་ང་བཅས་ར་སྐུ་གདུང་འདི་ཕར་ཞུ། ཏེ་ཐིམ་ཕུག་སྤུ་ན་ཁ་ཀུན་ར་ནང་ལུ་ཏེ་ད་ཉིནམ་གསུམ་དེ་ཅིག་ཏེ་ཚོགས་མཆོད་ཕུལ་སྦེ་སྦེ་འབདཝ་ལགས། ད་ཨ་ནི་མས། ད་ལྟོ་རྗེ་བླ་མ་བསྟན་འཛིན་དོན་གྲུབ་མཆོག་གི་སྐུ་གདུང་གདན་འདྲེན་ཞུས་ཏེ་ཚོགས་མཆོད་ཕུལ་བ་ནི་ཟེར། སྔར་བྱུང་མ་མྱོང་བའི་གི་གོ་སྐབས་བཟང་པོ་ཅིག་ཨིན་ཟེར་མས། ཨིན་པར་སེམས་ཟེར། ཁོང་རྣམ་གསུམ་འདྲ་བའི་སྐྱེས་ཆེན་དམ་པ་དུས་ནམ་ཡང་བྱོན་པ་དཀའ་ཟེར་མས་པ། ཏེ་ད་ཏེ་དིལ་མགོ་མཁྱེན་བརྩེ་རིན་པོ་ཆེ་བཟུམ་སྐྱབས་རྗེ་བདུད་འཇོམས་རིན་པོ་ཆེ་བཟུམ་ཏེ་ཞིང་གཤེགས་བསྟན་འཛིན་དོན་གྲུབ་བཟུམ་གྱི་ཏེ་སྐྱེས་བུ་དམ་པ་དུས་ནམ་ཡང་བྱོན་པ་དཀའ་གསུངས་མས། ལེགས་ཉེས་རྟོག་དཔྱོད་བྱེད་པའི་གོ་སྐབས་ནི་དེས་ཀྱང་དཀའ་བར་མཐོང་ཟེར། ད་ཨ་ནི་བཟུམ་སྦེ་ལོག་ཤུལ་ཤུལ་ལས་ཏེ་སྐུ་གདུང་ད་ཨ་ནི་སྦེ་ཏེ་ད་ང་བཅས་ར་ཨ་ཙི་འབདཝ་ད་ར་སྐུ་གདུང་ཏེ་ད་སྤུ་ན་ཁ་གི་ཀུན་ར་དང་ཐིམ་ཕུག་ཀུན་ར་ནང་སྦེ་ཞུ་འབད་བ་ཅིན་ཏེ་ནཱ་ལས་མར་ཏེ་མནོ་བསམ་དྲན་ཚད་འབད་མི་ཐོན་འོང་མས་ལགས། རང་རང་སོ་སོ་གི་ཕྱོགས་སུ་གཏོགས་པ་འབདཝ་ལས་ཁོང་གི་བླ་མ་ཨ་ནི་ཞུ་ཡི་ང་བཅས་ཀྱིས་ཏེ་ཡར་ཞུ་དགོ་ཟེར་ཨ་ནི་བཟུམ་སྦེ་འབད་ནི་ཉེན་ཁ་ཡོད། ཨ་ནི་འབད་ནི་འདི་གིས་དེས་ཀྱང་དཀའ་བར་མཐོང་ཡང་ད་ནཱ་ལས་མར་མ་འོངས་པ་གི་འཆར་གཞི་ལགས། རྗེ་མཁན་ཏེ་ད་རྗེ་མཁན་69ཟེར་མི་འདི་ཆ་མཉམ་ཁྲི་ཐོག་གུ་བྱོན་ཡང་བྱོན་སྐུ་མྱ་ངན་ལས་འདས་ས་ཡི་ལགས། ཏེ་ད་ལྟོ་ཁྲི་ཐོག་གུ་བཞུགས་མི་ཁོ་ར་རྐྱངམ་ཅིག་ར་ཨིན། ཏེ་ནཱ་ལས་མར་ཏེ་རྗེ་མཁན་ཁྲི་རབས་71པ་ག་བྱོན་ག་72པ་ག་བྱོན་ག་འདི་ཏེ་ད་ལྟོ་ཏེ་ང་བཅས་ར་རྡོ་རྗེ་འཛིན་པའི་གི་ཁྲི་འདི་གུ་ལུ་ཏེ་སྔོན་གྱི་ཏེ་ང་བཅས་ར་ཚེ་རབས་ཀྱི་ལས་ཀྱི་ལས་འཕྲོ་དགོ་པས་ལགས། དེ་བཟུམ་སྦེ་ཏེ་ཚེ་ད་རེས་ཀྱི་སྐུ་ཡོན་མཁྱེན་རྟོགས་དགོ་པས་ལགས། རྒྱལ་བློན་འབངས་གསུམ་གྱི་ཁ་ཐུག་ལས་ཡིད་ཆེས་དགོ་པས་ལགས། ལྷག་པར་དུ་དཔལ་ལྡན་འབྲུག་པའི་གི་བསྟན་པ་འདི་ལུ་དེ་ལས་ཏེ་སྨོན་ལམ་གྱི་སྟོབས་ཀྱིས་སྦེ་བྱོན་ཚུགས་མི་ཅིག་དགོ་པས་ལགས། ཏེ་ཡར་རྗེ་མཁན་པོའི་ཁྲི་འདི་གུ་ལུ་མགུ་འདི་ཏེ་མི་ཐོབ། ཡོན་ཏན་ཡོད་པ་ཙམ་ཅིག་གིས་མི་ཐོབ་པས་སྨོ་ལགས། ཏེ་ད་དེ་ནང་ལུ་བྱོན་མ་དང་བཅས་པ་ལུ་ཏེ་ཁོ་ཁོ་རའི་གི་ཏེ་ལམ་ལུགས་ཅིག་ཏེ་དེ་ར་ར་ཏེ་ད་རྗེ་མཁན་པོའི་གི་གོ་གནས་ཟེར་མི་འདི་ལྷོ་ཤིང་ནགས་འཛོམས་ས་གི་ཏེ་བདེ་གཤེགས་ཉིད་ཀྱི་སྐྱབས་གནས་མས། ཏེ་དེ་འཇམ་ཏོང་ཏོ་ཅིག་མེན་མས་པ། ད་ཨ་ནི་འབདཝ་ད་ནཱ་ལས་མར་རྗེ་མཁན་རིམ་བྱོན་རྣམས་ཕལ་ཆེར་མཁས་ཤིང་གྲུབ་པའི་བདག་ཉིད་དང་། མ་འོངས་པ་ཡང་དེ་བཞིན་བྱོན་པའི་རེ་སྨོན་བྱེད་ཟེར། ད་མ་འོངས་པ་ནང་གི་རྗེ་མཁན་ཁྲི་རབས་71ལས་མར་སྦེ་ཏེ་བྱོན་མི་གི་དབང་དུ་བཏང་བ་ཅིན་ཕལ་ཆེར་ཏེ་རུང་མཁས་ཤིང་གྲུབ་པ་བརྙེས་པའི་གི་བདག་ཉིད་ཏེ་མ་འོངས་པ་ནང་ལུ་ཡང་དེ་སྦེ་བྱོན་འོང་མནོ་བའི་གི་ཐུགས་སྨོན་ཏེ་གནང་སྟེ་གི་ཡོད་ཟེར་མས། ད་རྗེ་མཁན་ཁྲི་རབས་71ལས་མར་བྱོན་མི་འདི་ཚུ་རེ་སྨོན་བྱེད་ཀྱང་། ཏེ་ད་ལྟོ་ཁྲི་རབས་70པ་ཁོ་ར་བཟུམ་ཅིག་གིས་ད་ལྟོ་གནས་སྐབས་ཁོ་ཡོད་མས་པ་ཏེ། དབང་དུ་བཏང་བ་ཅིན་ད་ལྟ་བདག་འདྲ་བ་རྨོངས་དད་ཀྱིས་བཟང་པོ་འཛིན་ནས་ཟེར་མི་འདི་ཚུ་གིས་ཏེ་རྨོངས་པའི་གི་དད་པ་གིས་སྦེ་ཨའོ་ད་ཁོ་བཟུམ་མེད། སྐྱེས་བུ་དམ་པ་ཨིན། མཆོག་ཏུ་གྱུར་པ་ཨིན་ཟེར་རྨོངས་དད་ཀྱིས་བཟང་པོ་འཛིན་ནས་ཏེ་ད་ཁྲི་ཐོག་ལུ་ཏེ་དགུང་ལོ་26དེ་ཅིག་ཡུན་རིང་སྡོད་དགོ་པའི་ཚུལ་ལུ་བསམ་ན་ཟེར་མས། ཐམས་ཅད་བཟང་པོ་ཤ་སྟག་བྱུང་ཡི་ངེས་པ་མིན་འདུག་ཟེར། རྗེ་མཁན་གྱི་ཁྲི་ཐོག་བྱོན་རིམ་བྱོན་ཚད་ཅིག་འདི་ཆ་མཉམ་ར་སྐྱེས་བུ་དམ་པ་མཚན་ཉིད་དང་ལྡན་པ་ཏེ་མཁས་ཤིང་གྲུབ་པ་བྱོན་པའི་གི་ཏེ་ངེས་པ་ཡང་མིན་འདུག་ཟེར་གསུངམ་ཨིན་པས་ལགས། མིན་འདུག་ཅིང་། སྐབས་འགར་ཟེར། ཁྲི་ཁྲི་སྐབས་སུ་ང་བཅས་ར་བདུད་ཀྱི་སྤྲུལ་པ་འདི་ཚུ་ཡང་ཏེ་སངས་རྒྱས་ཀྱི་གཟུགས་སུ་སྤྲུལ་ཏེ་བྱོན་ནི་འདུག་པ་ཏེ་ཨིན་མས། ཨ་ནི་སྦེ་འབདཝ་ད་ལུ་སྐབས་འགར་སྨོན་ལམ་དབང་གིས་དམ་སྲིའི་སྤྲུལ་པ་རེ་ཡང་ཟེར། སྨོན་ལམ་དབང་གིས་དམ་སྲི་ཟེར་མི་འདི་ཏེ་སངས་རྒྱས་ཀྱི་བསྟན་པ་ལུ་སྨོན་ལམ་ལོག་པ་བཏབ་སྟེ་གི་སྦེ་ཏེ་བྱོན་མི་གི་ལོ་རྒྱུས་འདུག་པ། ད་ཨ་ནི་འབདཝ་ད་ལུ་ཏེ་ད་སྐབས་འགར་སྨོན་ལམ་གྱི་དབང་གིས་དམ་སྲི་གི་སྤྲུལ་པ་རེ་ཡང་མི་འབྱུང་མི་སྲིད་ཟེར་མས། དེ་ཚུ་ཡང་མཐའ་གཅིག་ང་བཅས་ཀྱིས་ད་ལྟོ་ཐག་བཅད་མི་ཚུགས་ཟེར། རྗེ་མཁན་པོའི་ཁྲི་ཐོག་གུ་བྱོན་ནི་ནཱ་ལས་མར་བྱོན་རིམ་བྱོན་ཚད་ཅིག་འདི་ཆ་མཉམ་ར་ཏེ་ད་སྐྱེས་བུ་དམ་པ་ཤ་སྟག་མཁས་ཤིང་གྲུབ་པ་བརྙེས་པའི་སྐྱེས་བུ་ཆ་མཉམ་དེ་བཟུམ་ཙང་ཙ་བྱོན་འོང་ཟེར་མི་འདི་ཏེ་ང་བཅས་ཀྱིས་ཁ་ཚོན་གཅོད་མི་ཚུགས། ཐག་བཅད་མི་ཚུགས། ཏེ་སྨོན་ལམ་ལོག་པའི་གི་ཏེ་དམ་སྲི་རེ་དམ་སྲི་གི་སྤྲུལ་པ་རེ་ཏེ་སངས་རྒྱས་ཀྱི་བསྟན་པ་ལུ་གནོད་པའི་གི་ཏེ་དེ་ཚུ་ཡང་མི་འབྱུང་བ་མི་སྲིད་པས་གསུངས་མས། ད་ཨ་ནི་ལས་བརྟེན་ཏེ་གི་སྦེ་ནཱ་ལས་ཕར་གྱི་ལོ་རྒྱུས་ལགས། ད་ལས་ཕར་བཟང་ངན་ལ་མ་ལྟོས་པ་ཟེར། བླམ་བཟང་པོ་ཨིན་རུང་ངན་པ་ཨིན་རུང་རྗེ་མཁན་པོའི་ཁྲི་ཐོག་གུ་བྱོན་མྱ་ངན་ལས་འདས་པའི་སྐབས་སུ་ཨིན་མས་ལགས། མ་ལྟོས་པ་ཀུན་དགའ་ར་ཡི་ནང་དུ་སྐུ་གདུང་གདན་འདྲེན་ཞུ་རྒྱུ་དེ་ཟེར་མས། ད་ཀུན་ར་ནང་ལུ་ཏེ་བླམ་མཁན་གྱི་གཤགས་ཚར་བའི་གི་ད་གི་ཏེ་སྐུ་གདུང་གདན་འདྲེན་ཞུ་རྒྱུ་དེ་མཚམས་སྦྱོར་མཛད་ན་ལེགས་པའི་གི་གསོལ་འདེབས་སྦེ་ཞུཝ་ཨིན་ཟེར་མས། ཨིན་མས། ད་དེ་དེ་སྦེ་འབད་མི་དགོ་པས་ཟེར། སྤྱིར་བླ་མ་དམ་པ་རྣམས་ནི་ཞིང་འདིའི་གདུལ་བྱ་རྫོགས་ནས་ཞིང་གཞན་དུ་ཕེབས་པ་ལ་སྐུ་གཤེགས་ལོང་མེད་པར་ཡོད་ཚོད་ཀྱི་མྱུར་བྱེད་གསོལ་འདེབས་ཆར་པ་འབབ་འབབ་བྱས་པ་དེ་ཡང་ཅི་འདྲ་ཡིན་ནམ་ལེགས་ཉེས་ཞུ་ཚོད་མ་ཐིག་པ་ཞིག་བྱུང་ཟེར་མས། ད་ཨ་ནི་ཨིན་མས་ལགས། ད་ད་རེས་ནངས་པ་འགྲོ་སྟངས་ཅིག་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་བླམ་འདི་ཚུ་གཤགས་སོ་ནུག་ཟེར་ཅིག། དེ་ལས་ཏེ་མྱུར་བྱོན་གསོལ་འདེབས་ཁ་ཐོག་རྐྱབ་སྟེ་གི་སྦེ་སློབ་མ་འདི་ཚུ་གིས་ཅིག་སྦྱིན་བདག་འདི་ཚུ་གིས་ཅིག། དེ་ལས་ཏེ་བླམ་རེ་རེ་བཞིན་དུ་ལུ་ཏེ་རང་གི་ནཱ་ལས་མར་ཞུ་ཡིག་ཕུལ་ཏེ་ད་རེས་ནངས་པ་འདི་ཏེ་མྱུར་བྱོན་གསོལ་འདེབས་ཏེ་སྐར་མ་གཅིག་དང་གཉིས་ཀྱི་ནང་འཁོད་ཐོབ་པས་ལགས། ཡོངས་འབྲེལ་ནང་ཏེ་ཝི་ཅེཊ་གི་ཐོག་ལས་ཊེ་ལི་གརམ་གྱི་ཐོག་ལས་ཝཊསི་ཨེཔ་གི་ཐོག་ལས་སྦེ་འབད་ཞིནམ་ལས་ཕྲང་ཕྲང་ད་ང་ལུ་ཨ་ནེམ་ཅིག་གནང་ལགས་ཟེར་ཅིག་ད་ལྟོ་ར་བྲིས་ཏེ་ཐོབ་པས་སྨོ། ད་ཨ་ནི་འབདཝ་ད་ལུ་སྤྱིར་བླ་མ་དམ་པ་རྣམས་ཞིང་ཁོང་ར་སྐུ་ཚེ་འདི་གི་ཞིང་འདི་གི་གདུལ་བྱ་འདི་རྫོགས། ད་གདུལ་བྱ་གཞན་དང་ཞིང་ཁམས་གཞན་ཁར་ལུ་ཏེ་བྱོན་མི་གི་སྐབས་ལུ་སྐུ་གཤགས་ལོང་མེད་པར་ཏེ་ཡོད་ཚོད་ཀྱི་མྱུར་བྱོན་གསོལ་འདེབས་བརྩམས་ཏེ་གི་སྦེ་ཏེ་ཆར་པ་འབབ་འབབ་ལྟར་བྱས་པ་དེ་ཡང་ཅི་འདྲ་ཡིན་ནམ་ཟེར་མས། ག་དེ་སྦེ་ཨིན་ན་མནོ། ཏེ་དེ་ལེགས་ཤོམ་མས་ཟེར་གསུང་མི་ཤེས་པས། བཟོ་བས་ཟེར་གསུང་མི་ཤེས་པས་གསུངས་མས། ཐེ་ཚོམ་ཞུ་ཚོད་མ་ཐིག་པ་ཞིག་བྱུང་ཟེར། ཏེ་ང་བཅས་ར་རྫི་སྒར་མཁན་ཆེན་འཕྲིན་ལས་རྡོ་རྗེ་གི་གསུང་རྩོམ་ཅིག་འདུག་པ། ཏེ་ཁོ་རའི་གི་རྩ་བའི་བླམ་མཁན་པོ་རྣམ་གཉིས་ལུ་ཡང་སྲིད་མ་བྱོན་པར་གསོལ་བ་འདེབས་པའི་གི་གསོལ་འདེབས་སྦེ་ཕུལ་ནུག་པ། ཏེ་ཁོ་གིས་ཡང་སྲིད་མ་བྱོན་ཟེར་ཁོ་གིས་ཏེ་ཨ་ནི་སྦེ་ཕུལ་ཡི་ཟེར་མས། ག་ར་རང་གི་བླམ་འདི་གཤགས་ཚརཝ་ཅིག་ད་སྦེ་ཟེར་ཏེ་ཡང་སྲིད་བྱོན་དགོ་ཟེར་ཏེ་ཨ་ནི་སྦེ་ཟེར་ཏེ་སྦེ་ཏེ་ཡང་སྲིད་འདི་ལུ་ཏེ་ང་བཅས་ར་ངེས་པ་འདི་ག་ནི་ཡང་མེད་པ་ལགས། ཡར་མགུ་ལས་མར་ལེ་ཤ་ཅིག་ར་ཐོན་ཡི་སྨོ། ལ་ལུ་ཅིག་བདུད་ཀྱི་སྤྲུལ་པ་ཡང་འོང་མི་ཨིན་པས། ད་ཨ་ནི་འབདཝ་ད་ལུ་དད་ལྡན་བསོད་ནམས་བསགས་པར་འགྱུར་བ་སོགས་སྐུ་གདུང་གི་གདུལ་བྱ་ཕྲན་བུ་ཡོད་སྲིད་ཀྱང་། དོན་དུ་སྐུ་དངོས་ཀྱི་མཛད་པ་བསྟུན་ནས་སྐུ་གདུང་གཙང་མ་བཟོ་རྒྱུའི་འཆར་གཞི་ཡིན་སྟབས། ཞག་ཡུན་རིང་པོ་བཞག་དགོས་མི་འདུག་པས་བདུན་ཕྲག་གསུམ་ནས་བདུན་བར་བཞག་ན་ཆོག་པ་སེམས་ཟེར་མས། ད་ཨ་ནི་འབདཝ་ད་ལུ་ད་སྐུ་གདུང་གི་དབང་དུ་བཏང་སྟེ་གི་སྦེ་འབད་དེ་འབད་ས་ཅིག་རུང་ད་ཁོ་ར་ཐུགས་ཏེ་ཡེ་ཤེས་ཆེན་པོ་འདི་ཡར་ཞི་བ་ཆོས་སྐུ་གི་ངང་དུ་ཨིན་རུང་ལོངས་སྐུ་གི་ཞིང་ཁམས་ནང་ཡོད་རུང་སྤྲུལ་སྐུའི་ཞིང་ཁམས་ནང་ཡོད་རུང་བྱོན་ཚརཝ་མས་ལགས། ཏེ་བྱོན་ཚརཝ་ད་ལུ་ད་ལྟོ་ནཱ་བཞུགས་མི་གི་སྐུ་གདུང་འདི་ཏེ་ང་བཅས་ར་གིས་ཞེ་ས་སྦེ་ཞུཝ་ད་སྐུ་གདུང་ཟེར་ཞུཝ་སྨོ། ཏེ་མ་པ་ང་བཅས་ར་ཏེ་མི་ཤི་གི་ཕུངམ་འདི་ར་ཨིན་མས་པ། ད་ཨ་ནི་སྦེ་འབདཝ་ད་ལུ་དད་ལྡན་བསོད་ནམས་བསགས་པར་འགྱུར་བ་སོགས་ཟེར། ད་དད་པ་དང་ལྡན་མི་འདི་ཚུ་ད་སྐུ་གདུང་ལུ་བརྟེན་ཏེ་བསོད་ནམས་བསགས་ནི་ཡོདཔ་དེ་ལགས། ཏེ་གང་ཞིག་བཞུགས་ལ་མཆོད་པ་དང་། མི་གནས་མྱ་ངན་འདས་པ་ལ། སེམས་ནི་མཉམ་པ་དང་བ་ཡིས། བསོད་ནམས་ལ་ནི་ཁྱད་པར་མེད་ཟེར་གསུངས་དོ་བཟུམ་སྦེ་རང་གི་དད་པ་དེ་ར་ཡོད་པ་ཅིན་ཏེ་སངས་རྒྱས་སྐུ་དངོས་བཞུགས་པ་ལུ་མཆོད་པ་ཕུལ་བ་དང་ཏེ་སངས་རྒྱས་མྱ་ངན་ལས་འདས་པའི་སྐུ་གདུང་མཆོད་རྟེན་རིང་བསྲེལ་འདི་ཚུ་ལུ་མཆོད་པ་ཕུལ་བ་དེ་ནང་ལུ་བསོད་ནམས་མཉམ་ཞིང་རྣམ་སྨིན་མཉམ་པ་སྦེ་ཡོད་ཟེར་མདོ་སྡེ་འདི་ཚུ་ནང་ལུ་དེ་སྦེ་གསུངས་ཏེ་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་དད་ལྡན་བསོད་ནམས་བསགས་པར་འགྱུར་བ་སོགས་སྐུ་གདུང་གི་གདུལ་བྱ་ཕྲན་བུ་ཡོད་སྲིད་ཀྱང་ཟེར། ལ་ལུ་ཅིག་སྐུ་གདུང་གི་གདུལ་བྱ་སྦེ་འདུག་པ། སྐུ་གདུང་གི་འདྲེན་དགོ་མི། ལ་ལུ་ཅིག་རིང་བསྲེལ་གྱི་གདུལ་བྱ་འདུག་ལགས། ད་དཔེར་ན་ང་བཅས་ར་བདག་ཅག་གི་སྟོན་པའི་གི་རྗེས་འཇུག་ཨིན། ང་བཅས་ཆ་མཉམ་ར་ཆོས་ལུགས་ག་ཅི་ར་ཨིན་ཏེ་འབད་ས་ཅི་རུང་ནང་པ་སངས་རྒྱས་པ་ཟེར་ཅིག་ལས་སྟོན་པ་ཤཱཀྱ་ཐུབ་པའི་གི་རྗེས་འཇུག་ཨིན། དེ་འབདཝ་ད་ང་བཅས་ག་ཅི་སྨོ། ང་བཅས་ཁོ་གི་སྐུ་གདུང་དང་མཆོད་རྟེན་འདི་ཚུ་གི་གདུལ་བྱ་མས་པ་ཏེ། ག་ཅི་ལོ་ཁོ་གི་རིང་བསྲེལ་དང་ཨ་ནི་འདི་ཚུ་གི་སྨོ་ལགས། ཏེ་ཁོ་ར་གི་སྐུ་དངོས་ཀྱི་གདུལ་བྱ་ང་བཅས་མེན་མས་པ་ཏེ། ད་ཨ་ནི་བཟུམ་སྦེ་བླ་མ་ཁོ་ར་སྐུ་དངོས་ཀྱི་གདུལ་བྱ་མེན་ཏེ་འབད་དེ་འབད་ས་ཅི་རུང་སྐུ་གདུང་གི་གདུལ་བྱ་ཕྲན་བུ་ཡོད་སྲིད་ཀྱང་ལ་ལུ་སྐུ་གདུང་ལུ་བརྟེན་ཏེ་གི་སྦེ་ཏེ་རུང་དད་པ་སྐྱེས། དེ་ལས་བརྟེན་ཏེ་གི་དངོས་གྲུབ་ཐོབ། བྱིན་རླབས་ཞུགས་ཏེ་གི་སྦེ་ཐུགས་ཡིད་གཅིག་ཏུ་འདྲེས་ཏེ་གི་སངས་རྒྱས་འགྱོ་མི་ལེ་ཤ་འདུག་ལགས་ཧེ་མ། ད་ཨ་ནི་འབདཝ་ད་ལུ་ཕྲན་བུ་ཡོད་སྲིད་ཀྱང་དོན་དུ་སྐུ་གདུང་དངོས་ཀྱི་མཛད་པ་འདི་སྐུ་དངོས་ཀྱི་མཛད་པ་འདི་ཏེ་རྫོགས་ཚརཝ་མས། བཏུས་ནས་ཟེར། ད་སྐུ་གདུང་འདི་མེདཔ་བཟོ་ནི་མས་པ་ཏེ། མེ་མཆོད་ཕུལ་ནི་ལ་སོགས་པ། སྐུ་གདུང་གཙང་མ་བཟོ་རྒྱུའི་འཆར་གཞི་ཨིན་གསུངས་མས་ནཱ་ལས་ཕར། ཡིན་སྟབས་ད་གནམ་མེད་ས་མེད་ཀྱི་ཡུན་རིངམོ་བཞག་མི་དགོ་པས་གསུངས་མས། ཡིན་སྟབས་ཞག་ཡུན་རིང་པོ་བཞག་དགོས་པ་མིན་འདུག་གསུངས་མས། ཨིན་མས། ཏེ་ནཱ་ལས་ཕར་ཟླཝ་ལས་ཟླཝ་བརྒལ་ཏེ་བཞག་དགོ་པ་མིན་འདུག་པས་གསུངས་མས། བདུན་ཕྲག་གསུམ་ནས་ཟེར་ཞག་21། དེ་ལས་ཕར་རིངམ་ཅིན་ཏེ་49། བདུན་ཕྲག་བདུན། བདུན་ཕྲག་གསུམ་ནས་བདུན་བར་ཟེར་འདུག་པ། བདུན་ཕྲག་གསུམ་ཟེར་བ་21། བདུན་ཕྲག་བདུན་ཟེར་བ་ཅིན་49། ད་ཨ་ནི་ཅིག་གི་བར་ན་ཀོ་བཞག་བཞག་པ་གིས་བཏུབ་ར་བཏུབ་པས་ཟེར་གསུངས་ཨིན། དགོངས་རྫོགས་གང་དུ་བྱ་ཡི་ས་གནས་དེར་ཟེར། ད་ཨ་ནི་བླམ་འདི་དགོངས་རྫོགས་ཞུ་ན་ད་དགོངས་རྫོགས་ཀྱི་ས་གནས་དེ་ག་ཏེ་ཨིན་རུང་ཨིན། དགེ་འདུན་གྱི་སྡེ་ཡོད་ན་གསུང་ཆོག་པ་ཞལ་གྲངས་100་ཙམ་ཟེར། དེ་ནང་ལུ་དགེ་འདུན་གྱི་སྡེ་ཅིག་ཡོད་པ་ཅིན་ཏེ་ང་བཅས་ར་གསུང་ཆོག་གནང་མི་ཞལ་གྲངས་100་ཅིག་དེ་ཅིག། ད་རོགས་དགེ་འདུན་གྱི་གྲྭ་ཚང་གི་སྡེ་ལྟ་བུ་ནང་མེན་པར་ཞིནམ་ད་ཡར་རི་ཁྲོད་བཟུམ་ཅིག་ཁར་ལུ་འབད་བ་ཅིན་ཏེ་ལྕགས་རི་བཟུམ་རྟ་མགོ་བཟུམ་ཕ་ཇོ་སྡིངས་བཟུམ་ད་ཨ་ནི་བཟུམ་མའི་རི་ཁྲོད་དུ་འབད་བ་ཅིན་དགེ་སློང་ཞལ་གྲངས་30་དེ་ཅིག་གིས་བཏུབ་གསུངས་མས། ཆོག་ཅིང་། དེའི་ཚོགས་ལུ་ཟེར་ད་ཨ་ནི་ཡར་རི་ཁྲོད་བཟུམ་ཅིག་ནང་མར་འབད་བའི་སྒང་ལས་ཏེ་དེ་གི་ཚོགས་འཁོར་ལུ་ཨིན་ཅི་མིན་ཅི་ཏེ་ད་རྗེ་མཁན་ཕེབས་དགོ་པའི་ངེས་པ་མིན་ནུག་གསུངས་མས། ཨིན་མས། ད་དུང་ཚོགས་འཁོར་རྗེ་མཁན་ཉིད་རྗེ་མཁན་ཁྲི་པ་ད་རུང་རྗེ་མཁན་ཁྲི་ཐོག་གུ་བཞུགས་མི་འདི་ལགས་ཉིད་ཕེབས་དགོས་པ་མེད་ཅིང་ཟེར། རྩ་བ་འདི་ང་བཅས་དམ་ཚིག་གཙང་བའི་བླ་མ་སྤྲུལ་སྐུ་སློབ་དཔོན་ལྷན་རྒྱས་ག་ར་བྱོན་ཏེ་འབད་ས་ཅིག་རུང་ཨ་ནེམ་ཅིག་གིས་འབད་ད་པ་ཅིན་ཏེ་འཐུས་པ་མཐོང་གསུངས། ཡང་རྒྱུ་མཚན་གཞན་དབང་གིས་ཞིང་གཤེགས་དེའི་སྤུར་སྦྱང་རྫོང་ནང་མིན་པར་རི་ཁྲོད་དུ་བྱེད་དགོས་པ་ཤར་ན་དེ་ཡང་འཐད་ཅིང་། དེར་རྗེ་མཁན་ཁྲི་པ་དང་མི་དབང་མངའ་བདག་རིན་པོ་ཆེ་ཕེབས་མི་དགོས་ཏེ། སྒྲིག་གཞི་དང་མཐུན་པ་དང་རི་ཁྲོད་པ་བྱ་ཐབས་དེའི་ཁྱད་ཡོད། ད་ལ་ལུ་ཅིག་ཏེ་རུང་ད་ནཱ་ལས་ཕར་ཞིང་གཤེགས་མི་བླམ་འདི་ཚུ་གི་དབང་དུ་བཏང་བ་ཅིན་ལགས། ཏེ་བླམ་མཁན་ཏེ་འདི་ཚུ་ཞིང་གཤེགས་པའི་སྐབས་སུ་འབད་བ་ཅིན་ཏེ་ད་རྒྱུ་མཚན་གཞན་ཅིག་གཞན་དབང་གིས་ཟེར། ཞིང་གཤེགས་དེའི་སྤུར་སྦྱང་ད་སྟབས་བདེཝ་མ་བདེཝ་རྫོང་ནང་གི། ད་ཨ་ནི་གི་སྦེ་སྤུར་སྦྱང་འདི་རྫོང་ནང་མེན་པར་ཞིནམ་ད་ཏེ་ཡར་རི་ཁྲོད་ཚུ་ནང་མར་འབད་དགོ་པའི་གི་གོ་སྐབས་ཨ་ནེམ་རེ་ཐོན་པ་ཅིན་གསུངས་མས། གནས་སྟངས་ཨ་ནི་ཤར་ན་ཡང་དེ་ཡང་བཏུབ་གསུངས་མས། ཨིན་ཅི་མིན་ཅི་ད་རྗེ་མཁན་མི་གི་སྐུ་གདུང་ཨིན་གསུངས་ལས་ཏེ་མར་རྫོང་ནང་ར་བཞུགས་དགོ་པའི་གི་མཐའ་གཅིག་ཏུ་དེ་ངེས་པ་མེད་གསུངས་མས། དེ་རེ་རྗེ་མཁན་ད་ཨ་ནི་འབད་བ་ལས་རི་ཁྲོད་ཅིག་ནང་ལུ་འབད་ས་རྩ་ས་ཅིག་ཁར་འབད་བ་ཅིན་ཏེ་རྗེ་མཁན་ཁྲི་པ་དང་ཟེར་རྗེ་མཁན་ཁྲི་ཐོག་གུ་བཞུགས་མི་འདི་དང་མི་དབང་མངའ་བདག་རིན་པོ་ཆེ་འདི་ཚུ་བྱོན་མི་དགོ་གསུངས་མས། བྱོན་མི་དགོ། སྒྲིག་གཞི་དང་ད་ཨ་ནི་མ་བྱོན་པ་ཅིན་སྒྲིག་གཞི་དང་ཡང་མཐུན། ཏེ་ཡར་རི་ཁྲོད་ལུ་འབད་བའི་སྒང་ལས་ཏེ་ང་བཅས་ར་བཅའ་སྒྲིག་རྐྱབ་ནི་ཨ་ནི་འདི་ཚུ་ལུ་དཀའ་ངལ་ཡོད་པ་ཏེ། མི་གནམ་མེད་ས་མེད་མི་རྒྱུ་སྟོབས་མེད་འབདཝ་ད་ལུ་ཏེ་རུང་རྗེ་མཁན་ཁྲི་པ་ཟེར་མི་འདི་ཚུ་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་བཟུམ་ཅིག་བྱོན་དགོ་པ་ཅིན་རུང་གཞུང་གི་ལམ་ལུགས་ཁྲིམས་ལུགས་ལྟར་དུ་འབད་དགོ་ལགས། ཨིན་ཅི་མིན་ཅི་བཅའ་རུང་མ་བཏུབ་པས་རྐྱབ་དགོ་ལགས། དེ་ཁོང་ར་གིས་རྐྱབ་ཟེར་གསུངས་ཏེ་མེན་མས། དེ་ང་བཅས་རྒྱལ་ཁབ་ཀྱི་འགྲོ་ལུགས་མས་པ་ཏེ། ད་ཨ་ནི་འབདཝ་ད་ལུ་དེ་གི་ཁྱད་པར་ཡོད། ཨིན་ཅི་མིན་ཅི་བྱོན་དགོཔ་ཟེར་མིན་འདུག་གསུངས་མས། ད་སྐུ་གདུང་སྤུར་སྦྱང་འདི་ཡར་མེ་མཆོད་འདི་ཡར་རི་ཁྲོད་བཟུམ་ཅིག་ཁར་ལུ་ཕུལ་བ་ཅིན། ཡང་ཞིང་གཤེགས་དེས་རྫོང་ནང་དགོངས་རྫོགས་སྒྲུབ་ཕྱིར་མ་དངུལ་ཡོད་ན་སྤུར་སྦྱང་གི་རྗེས་སུ་མིན་པར་སྔ་ནས་སྒྲུབ་པ་འཐད་ཅིང་ཟེར། ད་ལ་ལུ་ཅིག་རུང་རྗེ་མཁན་མ་གཤགསཔ་ལས་ཏེ་ད་ཧེ་མ་ལས་དེ་སྦེ་འདུག་ལགས། སྐྱབས་རྗེ་ཁྲི་ཟུར་རིན་པོ་ཆེ་ཁོ་ར་མ་གཤགསཔ་ལས་རྫོང་ནང་ལུ་ཏེ་དེ་ཚུ་ག་ཡང་གནང་ཚར་ནུག། དེ་ལས་ང་བཅས་རྗེ་དགེ་འདུན་རིན་ཆེན་བཟུམ་ཅིག་འབད་ས་ཅིག་རུང་ཧེ་མ་ལས་དེ་ཚུ་ཕར་ཞབས་དྲུང་གི་སྐུ་མཆོད་འཇིག་རྟེན་དབང་ཕྱུག་ཧེ་མ་ཞབས་དྲུང་གི་སྐུ་མཆོད་ཟེརཝ་ད་ལུ་ཏེ་ང་བཅས་ར་ཉིནམ་གསུམ་བརྒྱད་བཟུང་ནི་མིན་ནུག་པ། སྤུ་ན་ཁ་རྫོང་ནང་ཏེ་ཉིནམ་བརྒྱད་དགུ་ཡར་སོང་། ཧེ་མ་འབད་བ་ཅིན་ཟླཝ་གསུམ་པའི་གི་ཚེས་8་90་ཐམ་མས། དེ་ལས་ཏེ་དགེ་འདུན་རིན་ཆེན་ཁོ་ར་ཕར་བྱོན་མི་གོ་ལས་ད་ཨ་ནི་ཏེ་ཉིནམ་གསུམ་གུ་ལས་ཏེ་ཉིནམ་ལྔ་ཡར་སོང་རྐྱབ། ཉིནམ་བརྒྱད་སྦེ་ཚེས་15་ཚུན་ཚོད་ཏེ་ཚེས་15་ཚེས་བརྒྱད་དགུ་བཅུ་ཐམ་འདི་བླམ་མཆོདཔ་བཏང་། ཚེས་11་ལས་འགོ་བཙུགས་འཇིག་རྟེན་དབང་ཕྱུག་འབུམ་ཚང་ནི་སྦེ་ད་ཨ་ནི་སྦེ་བཞག་སྟེ་ཡོད་ལགས། ད་ཨ་ནི་འདི་ཚུ་ཏེ་ད་ཁོང་རའི་དགོངས་རྫོགས་བཟུམ་ཅིག་མས་པ། ད་གཙོ་བོ་མནོ་བསམ་བཏང་བ་ཅིན་ལགས། ད་ཨ་ནི་འབདཝ་ད་ལུ་ཏེ་ད་ཞིང་གཤེགས་དེ་རྫོང་ནང་དགོངས་རྫོགས་སྒྲུབ་ནི་གི་ཆེད་དུ་ལུ་མ་དངུལ་ཕུལ་ཕུལཝ་ཡོད་པ་ཅིན་སྤུར་སྦྱང་གི་རྗེས་སུ་མིན་པ་ཟེར་སྤུར་སྦྱང་ཐད་ཐད་མ་བཞག་པར་ཞིནམ་ད་སྤུར་སྦྱང་འདི་མ་ཕུལ་ཧེ་མ་ལས་སྒྲུབ་རུང་བཏུབ་གསུངས་མས། སྒྲུབ་པ་འཐད་ཅིང་། དེ་མིན་དགེ་འདུན་པའི་ཁོངས་ནས་མཛད་པ་དེ་འཐུས་པས་སྤུར་སྦྱང་གི་རྗེས་ལ་དགོངས་རྫོགས་མི་དགོས་ཟེར། དེ་མེན་པ་ཅིན་རུང་དགེ་འདུན་གྲྭ་ཚང་དམངས་ཀྱི་ཁ་ཐུག་ལས་ག་འབད་མི་དེ་གིས་བཏུབ་གསུངས་མས། སོ་སོ་སྦེ་དེ་ལས་ཏེ་ག་ཅི་ལོ་སྤུར་སྦྱང་འབད་ས་གི་རྗེས་སུ་ལུ་དགོངས་རྫོགས་སྒྲུབ་པའི་ལོ་ཟེར་འབད་དགོཔ་མེད་གསུངས་མས། སང་ཉིན་སྤུར་སྦྱང་ཡིན་ཚེ་དེ་རིང་ཕྱི་དྲོ་སྐུ་གདུང་སྤུར་ཁང་དུ་གདན་ཞུས་ཚོགས་མཆོད་ཕུལ་ཟེར། ད་ནངས་པ་དྲོ་པ་ཏེ་ད་སང་སྤུར་སྦྱང་འབད་ནི་ཟེར་བ་ལས་ཏེ་ཕར་སྤུར་ཁང་འདི་ཏེ་ང་བཅས་ར་མྱང་འདས་མཆོད་རྟེན་ལ་སོགས་པ་བརྩིགཔ་མས་པ་བླམ་འདི་ཚུ་འབདཝ་ད་ལུ། ད་ཨ་ནི་འབདཝ་ད་ལུ་ཏེ་ནངས་པ་སྤུར་སྦྱང་ཨིན་ཟེར་ཨིན་ཟེར་ད་རིས་ཕྱི་རུ་ཏེ་ད་སྐུ་གདུང་འདི་ཕར་སྤུར་ཁང་ནང་ལུ་གདན་འདྲེན་ཞུ། ཏེ་ཕྱི་རུ་ཚོགས་འཁོར་ཅིག་ཕུལ་དགོ་པས་ལགས། ཚོགས་འཁོར་ཚོགས་མཆོད་ཕུལ། དེ་ནས་ཟེར་ཏེ་དེ་ནངས་པ་ཏེ་ད་སྤུར་སྦྱང་ངོ་མ་འདི་ནངས་པ་ཕུལ་ནི་སྨོ། དེ་ནས་སྤུར་ཐལ་མ་བཞེས་ཀྱི་བར་ཟེར། ད་སྤུར་ཐལ་འདི་ད་རུང་ལ་ལུ་ཉིནམ་གསུམ་ཨ་ནི་སྦེ་བཞག་ནི་ཡོད་པ་ལགས། ང་བཅས་ར་མི་སྤྱིར་བཏང་བཟུམ་སྦེ་ཏེ་ད་ ད་རིས་འགྲོ་དོན་འབད་ད་རིས་ར་ཐལཝ་བཏབ་ནི་འདི་ང་བཅས་ནཱ་དུར་ཁྲོད་ལུ་འབད་དགོཔ་ལས་སྟབས་མ་བདེཝ་ཨིན་མས་ལགས། ནཱ་རོགས་ཏེ་ད་ཕུངམ་ནཱ་ཧེ་ཅོ་བཟུམ་ཅིག་འབད་བ་ཅིན་ཏེ་མི་ད་ལྟོ་དང་ད་ལྟོ་འོང་དགོཔ་ད་ལུ་ཡར་ཏེ་ད་དུར་ཁྲོད་ཀྱི་ཏེ་ད་མེ་བཏང་ས་གི་ཐབ་ཁུང་འདི་ཚད་ཅིག་གིས་མེད་པས། ཏེ་ད་རིས་ཀྱི་འདི་ད་རིས་ར་མཇུག་བསྡུ་བཏང་དགོ་སྨོ། ང་བཅས་ར་དང་ཕུ་གཡུས་ཁ་ལས་ཕར་བཟུམ་ཅིག་འབད་ས་ཅིག་རུང་ཏེ་ད་ད་རིས་འགྲོ་དོན་འབད་ཡི་ཟེར་ར་ཐལ་ཏོ་བཏབ་ནི་མེད་པ་ལགས། ད་རིས་འགྲོ་དོན་འབད་ཏེ་ལ་ལུ་ཅིག་གིས་ཉིནམ་གསུམ་བཞགཔ་མས། ལ་ལུ་ཅིག་གིས་ད་རིས་འགྲོ་དོན་འབད་ད་རུང་དེ་ནངས་པ་ད་རུང་ཐལ་ཏོ་གི་ཆོ་ག་ཟེར་སོ་སོ་སྦེ་ར་ཏེ་ཡར་ལས་མར་མེ་སྒྲུབ་བདག་བསྐྱེད་བཏང་སྨོན་ལམ་ཏེ་ཆ་ཚང་ཅིག་བཏང་སྟེ་གི་སྦེ་ཏེ་ཐལཝ་འདི་ཏེ་ཨ་ནི་སྦེ་ཆུ་བཤལ་བས་ལགས། ད་ཨ་ནི་བཟུམ་སྦེ་ང་བཅས་ར་བླམ་འདི་ཚུ་ཏེ་ཞིང་གཤེགས་པའི་གི་གནས་སྐབས་ནང་ལུ་ཏེ་ད་པུར་ཐལ་འདི་ཏེ་བཞག་ཡོད་དེ་རུང་དེ་ནང་གི་ལམ་ལུགས་འགྲོ་སྟངས་རུང་དེ་ནང་གི་ལས་ཨ་ནི་ཕྱག་བཞེས་བཟོ་མི་ཡོདཔ་ཏེ་སྨོ་ལགས། ད་ཨ་ནི་ལུ་འཁྲིལ་ཏེ་གི་སྦེ་པུར་ཐལ་མ་ཤི་བར་དུ་ཕྱི་དྲོ་ཚོགས་མཆོད་རེ་ཕུལ་བས་འཐུས་གསུངས་མས། ད་པུར་ཇ་འདི་ཕུལ་ཚར་ཞིནམ་ལས་ཏེ་ཕྱི་རུ་ཕྱི་རུ་ཏེ་ཚོགས་མཆོད་རེ་ཏེ་རང་གི་སྦྱིན་བདག་ཨིན་རུང་སློབ་མ་ཨིན་རུང་ཨ་ནི་འདི་ཚུ་གི་ཁ་ཐུག་ལས་སྦེ་ཏེ་ཚོགས་མཆོད་རེ་ཕུལ་ནི་མ་གཏོགས་ཅིག་པོ་གནམ་མེད་ས་མེད་ཀྱི་ཏེ་ད་དྲོ་པ་ལས་ཕྱི་རུ་ཚུན་ཚོད་དགོངས་རྫོགས་སྒྲུབ་པའི་ཟེར་འུ་ཐབས་ཆོ་ག་བཏང་དགོཔ་མིན་ནུག་ཟེར་སྨོ་ལགས། ཕྱི་དྲོ་ཚོགས་མཆོད་རེ་ཕུལ་བས་འཐུས་ཤིང་པུར་ཐལ་གཤེགས་ཉིན་ཟེར། ད་ཨ་ནི་པུར་ཐལ་འདི་ད་རིས་མར་གཤགས་ནི་ཨིན་ཟེར་ད་རིས་ཀྱི་ཉིནམ་འདི་ནང་ལུ་པུར་ཐལ་འདི་གཤགས་ནི་ཨིན་པ་ཅིན་ཏེ་ད་སྔ་དྲོ་ནང་དུ་ཆོ་ག་འདོན་ཕྱིར། འདོན་ན་ཕྱི་རོལ་དུ་སྨོན་ལམ་ཙམ་དང་ཕྱི་རོལ་དུ་ཆོ་ག་བྱེད་དགོས་ན་ནང་དུ་སྨོན་ཚིག་ཉུང་བསྡུས་ཙམ་གྱིས་ཆོག་ཟེར་ཏེ། ཏེ་ད་སྤྲོས་པ་གནམ་མེད་ས་མེད་རྒྱས་དྲགས་མ་ར་འབད་ཞིནམ་ལས་ཏེ་ད་ད་རིས་པུར་ཐལ་མར་གཤགས་ནི་ཟེར་གྱི་ཉིནམ་འདི་ནང་ལུ་འབད་བ་ཅིན་ཏེ་དྲོ་པ་ཡར་པུར་གདུང་གི་ཡར་ནང་ཁོག་ནང་སྦེ་ཏེ་ཆོ་ག་བཏང་པ་ཅིན་ཕྱི་ཁར་ཆོ་ག་བཏང་མི་སོ་སོ་བཙུགས་མི་དགོ་གསུངས་མས། སྨོན་ལམ་ཅིག་བཏང་སྦེ་བཏུབ་ཟེར། ཏེ་ཆོ་ག་འདི་མར་ཕྱི་ཁ་ལས་ཡར་སྦེ་པུར་ཐལ་གཤགས་ནི་གི་ཆོ་ག་འདི་མར་ལས་ཡར་སྦེ་བཏང་པ་ཅིན་ཡར་ནང་ཁོག་ནང་བཞུགས་མི་འདི་ཚུ་གིས་སོ་སོ་སྦེ་བཏང་མི་དགོ་གསུངས་མས། ཡར་སྨོན་ལམ་ཉུང་བསྡུས་ཅིག་བཏང་པ་བཏུབ་ཟེར། ད་གསོལ་ཚོགས་དྲངས་ཚུལ་ནི། བླ་མ་དཀྱིལ་འཁོར་གྱི་ངོ་བོར་རུང་ན་ཕྱི་ནང་གསང་བའི་མཆོད་སྤྲིན་ཚོགས་མཆོད་དང་བཅས་ཕུལ་བ་རང་གིས་ཆོག་ཅིང་། གཞན་དུ་གསོལ་ཚོགས་ཟེར་བ་དྲངས་སྲོལ་མེད་ཟེར་བ། ད་བླམ་ལུ་གསོལ་ཚོགས་དྲངས་ཟེར་མི་ཟེར་སྦེ་འབད་ནི་འདུག་པ་སྨོ། ད་ཨ་ནི་འདི་ང་བཅས་ར་ཡར་རུང་གསང་སྔགས་ཀྱི་ཆོ་ག་ཁོ་རའི་གི་ཏེ་འགྲོ་སྟངས་དང་འཁྲིལ་བ་ཅིན་བླ་མ་ཁོ་ར་ར་ཡར་དཀྱིལ་འཁོར་གྱི་གཙོ་བོ་ལུ་གསལ་བཏབ་སྟེ་ཆོ་ག་ག་ཅི་བཏང་རུང་ལགས། རིགས་ཀྱི་བདག་པོ་དང་དབྱེ་བ་མེད་པ་སྦེ་གསལ་བཏབ་སྟེ་འོང་མི་འོང་ལགས། ཚོགས་མཆོད་གསོལཝ་དང་ཚོགས་དྲངས་ཚུལ་འདི། བླ་མ་དཀྱིལ་འཁོར་གྱི་ངོ་བོར་རུང་ན་ཟེར། བླ་མ་འདི་རྟོགས་པ་དང་ལྡན་པ་མཁྱེན་རྟོགས་མཁས་ཤིང་གྲུབ་པ་བརྙེས་པའི་སྐྱེས་བུ་ཅིག་ཨིན་པ་ཅིན། བླ་མ་དཀྱིལ་འཁོར་གྱི་ངོ་བོར་རུང་ན། བླ་མ་འདི་དཀྱིལ་འཁོར་གྱི་ངོ་བོ་ལུ་གསལ་བཏབ་དོ་བ་དང་ཆོ་ག་ག་ཅི་བཏང་རུང་། བདེ་མཆོག་འབད་བ་ཅིན་བདེ་མཆོག་ལུ་གསལ་བཏབ། བླ་མཆོད་འབད་བ་ཅིན་རྡོ་རྗེ་འཆང་ལུ་གསལ་བཏབ་སྟེ་ཡར་འོང་། ཨ་ནི་འབདཝ་ད་ལུ་ངོ་བོར་རུང་ན་ཕྱི་ནང་གསང་བའི་མཆོད་སྤྲིན་ཟེར་དེ་ནང་ལུ་ཕུལ་མི་གི་མཆོད་པ། ཕྱི་ཡི་མཆོད་པ་ནང་གི་མཆོད་པ་གསང་བའི་མཆོད་པ་མཆོད་སྤྲིན། དེ་ནང་ལུ་ཕུལ་མི་གི་ཚོགས་མཆོད་པ་དེ་ཚུ་གི་མཐུས་ལོགས་སུ་སྦེ་ཏེ་གསོལཝ་ཚོགས་ཟེར་དྲངས་མི་དགོ་གསུངས་མས། ཆོག་ཅིང་གཞན་དུ་གསོལ་ཚོགས་ཟེར་བ་དྲངས་སྲོལ་མེད་ཟེར། ད་དཀྱིལ་འཁོར་གྱི་ངོ་བོ་མི་རུང་ན་ཟེར། ད་ང་བཅས་ར་དཀྱིལ་འཁོར་གྱི་ངོ་བོ་མ་རུང་མི་གི་ད་བླ་མའི་གི་མིང་ཙམ་ཐོབ་པའི་གི་ཡོདཔ་དེ་སྨོ། མིང་གི་བླ་མ། ད་ཨ་ནི་བཟུམ་དཀྱིལ་འཁོར་གྱི་ངོ་བོ་མི་རུང་ན་ཐ་མལ་པ་བཞིན་ལོགས་སུ་བསྟན་བཟོས་ཏེ་ཕུལ་དགོ་པས་ཟེར། ཏེ་དེ་སྦེ་འབད་བ་ཅིན་འདི་ཏེ་དཀྱིལ་འཁོར་གྱི་ངོ་བོ་མ་རུང་མི་ཅིག་འབད་བ་ཅིན་ང་བཅས་ར་གཟུགས་སྐྱེ་བོ་སོ་སོ་བཟུམ་སྦེ་ར་ཕར་གཟུགས་ཁ་ལུ་ཏེ་བྱངམ་ལྷང་སྟེ་ར་འབད་དགོ་པས་གསུངས་མས་ཨིན་མས། བསྟན་བཟོས་ཏེ་ཕུལ་དགོ་པས། དེ་ལྟར་རུང་ནི་དེ་ལྟར་རུང་མིན་ནི་བླ་མ་དེའི་རྟོགས་པ་ལ་རག་ལས་པ་སུས་ཀྱང་ཐག་མི་ཆོད་ཟེར། ཏེ་དེ་སྦེ་ཡར་དཀྱིལ་འཁོར་གྱི་ངོ་བོ་ལུ་རུང་མི་རུང་འདི་ཏེ་ད་སྟོན་པ་བཅོམ་ལྡན་འདས་ཀྱིས་གསུངས་དོ་བཟུམ་སྦེ་ངའམ་ང་དང་འདྲ་བའི་གང་ཟག་གི་ཚོད་བཟུང་གི་གང་ཟག་གིས་གང་ཟག་གི་ཚོད་མི་བཟུང་ཟེར་གསུངས་དོ་བཟུམ་སྦེ་ཨིན། ཏེ་དེ་ནི་ཏེ་ད་དཀྱིལ་འཁོར་གྱི་ངོ་བོ་ལུ་རུང་མི་རུང་འདི་ག་གིས་ཐག་མི་ཆོད་པས་གསུངས་མས་ཨིན་མས། ད་དཀྱིལ་འཁོར་གྱི་ངོ་བོ་ལུ་རུང་སྟེ་གི་སྦེ་བླམ་འདི་རུང་ཡང་དཀྱིལ་འཁོར་གྱི་ལྷ་ཚོགས་དང་དབྱེ་བ་མེད་པར་སྦེ་གསལ་བཏབ་བཏབ་པ་ཅིན་སོ་སོ་སོ་ལོགས་སུ་ག་ཅི་དྲང་དགོ་པ་ཟེར། དེ་ནང་ལུ་ཕུལ་མི་གི་མཆོད་པ་གཏོར་མ་ཚོགས་འདི་ཚུ་ག་ཡང་ཨིན་མས། དེ་སོ་སོ་སྦེ་ལོགས་སུ་དྲང་དགོཔ་མེད་ཟེར། དཔེར་ན་ང་བཅས་ར་ཆོ་ག་བཏང་མི་གི་སྐབས་དེ་ལུ་དེ་སོ་སོ་སོ་ལོགས་སུ་དྲང་ནི་མེད་པ་དེ། ཡར་དཀྱིལ་འཁོར་ལུ་སྨོ་ཤིག། ད་དཀྱིལ་འཁོར་གྱི་ངོ་བོ་མ་རུང་མི་ཅིག་གི་ཐ་མལ་པ་ཅིག་གི་དབང་དུ་བཏང་པ་ཅིན་འདི་ཏེ་བླམ་འདི་ཡར་ཏེ་ཡར་དཀྱིལ་འཁོར་གྱི་ཡར་སྤུར་དུ་སྤུར་ཁང་ནང་སྦེ་མེན་པར་དཀྱིལ་འཁོར་སྒྲིག་སྟེ་སྦེ་མེན་པར་ཞིནམ་ལས་སོ་སོ་སྦེ་ཏེ་མི་ནགཔ་བཟུམ་སྦེ་ར་བྱངམ་ལྷང་སྟེ་གི་ར་གཟུགས་ཁ་ལས་དེ་སྦེ་འབད་དགོ་པས་ཟེར། ཏེ་དེ་ག་གིས་ཐག་ཆོད་མི་ཚུགས་གསུངས་མས། སྐྱབས་མགོན་ངག་དབང་རྣམ་རྒྱལ་གྱི་སྐུ་གདུང་ཆེན་མོའི་སྤྱན་སྔར་གསོལ་ཚོགས་དྲངས་སྲོལ་ནི། སྔར་སྐུ་ངོ་མ་བཞུགས་དུས་ཀྱི་མཛད་སྟངས་ཡིན་པས། ད་ལྟ་ཞིང་གཤེགས་ལ་སྦྱར་བ་འཐད་པ་མ་མཐོང་ཟེར་མས་པ། ཏེ་ད་ལྟོ་ཕར་ཏེ་ང་བཅས་ར་སྐྱབས་མགོན་ངག་དབང་རྣམ་རྒྱལ་གྱི་སྐུ་གདུང་གི་ཆེན་མོ་གི་སྤྱན་སྔར་ལུ་དྲོ་པ་ཏེ་ད་དང་པ་ར་ཆུ་ཚོད། དེ་ལས་བཞེས་ཐུག། དེ་ལས་གསོལ་ཇ། དེ་ལས་གསོལཝ། དེ་ལས་ཏེ་ཉིན་གུང་གསོལ་ཇ། དེ་ལས་ཕྱི་རུ་གི་ཚོགས་ལས་དྲང་དགོ་པ། ད་ཨ་ནི་ཚུ་ཧེ་མ་སྐུ་ངོ་མ་བཞུགས་པའི་གི་སྐབས་ཀྱི་མཛད་སྟངས་ཨིན་མས། ད་ལྟ་ཞིང་གཤེགས་ལ་སྦྱར་བ་འཐད་པ་མ་མཐོང་ཟེར་མས་ཨིན་མས། ཏེ་དེ་ག་ཅི་སྨོ་ཟེར་ཧེ་མ་བརྒྱུད་པའི་དབང་གིས་ལགས། ཏེ་ངག་དབང་རྣམ་རྒྱལ་འདི་ཐུགས་དམ་ལུ་བཞུགས་སྦེ་འདི་འབད་ས་ཅིག་རུང་ཏེ་དྲུང་པ་དམ་ཆོས་ལ་སོགས་པ་གིས་ཡར་ལས་མར་བོད་ལས་མར་གྱི་དམག་བྱ་བཏང་མི་ཨ་ནི་འདི་ཚུ་ཏེ་ག་དེམ་ཅིག་སྦེ་ངག་དབང་རྣམ་རྒྱལ་མིན་ནུག་ཟེར་བ་ཅིན་ཏེ་ཁོ་གིས་ ཏེ་ད་མེད་པའི་གི་མི་གཏམ་འདི་གིས་དེ་ལས་གཞན་གྱིས་སྦེ་ཏེ་ང་བཅས་ཀྱི་ནཱ་རྒྱལ་ཁབ་དང་བསྟན་པ་ལུ་གནོད་པའི་གི་ཉེན་ཁ་གནམ་མེད་ས་མེད་འདུག་པ་ལགས། ཨ་ནི་གི་ཆེད་དུ་ལུ་ཏེ་ངག་དབང་རྣམ་རྒྱལ་བཞུགས་ཡི་ཟེར། ད་ལྟོ་སྐུ་མཚམས་སྦེ་ར་ཨིན་ཟེར། ཨ་ནི་གི་ཏེ་ད་ཁོང་གི་ཐེ་ཚོམ་འདི་ཕར་བཀག་ནི་གི་བླམ་ད་ལྟོ་བཞུགས་པས་མས། ལྟ་བུ་ན་བུ་གསོལ་ཚོགས་དྲང་ཨ་ནི་སྦེ་འབད་དགོ་པས་ཟེར། ཨ་ནི་གི་ཆེད་དུ་ལུ་ཏེ་ད་གྲུབ་པ་དེམ་ལས་འགོ་བཙུགས་དྲང་དྲངམ་མས་པ་ཏེ་སྨོ། མ་པ་བླམ་ཁོ་ར་ཏེ་ཐུགས་ཟུང་འཇུག་ཆེན་པོའི་གི་ངོ་བོ་ལུ་བཞུགས་ད་ནུག། ཏེ་ད་ང་བཅས་ར་ཡང་མར་ལས་ཡར་ཕུལ་མི་ལུ་རེ་བསོད་ནམས་བསགས་འོང་སྟེ། ཏེ་ཨིན་རུང་ཏེ་ངོ་མ་མནོ་བསམ་བཏང་པ་ཅིན་འགྱོད་པ་མིན་འདུག་གསུངས་མས། སྔར་སྐུ་ངོ་མ་བཞུགས་དུས་ཀྱི་མཛད་སྟངས་ཡིན་པས། ད་ལྟ་ཞིང་གཤེགས་ལ་བྱ་བ་འཐད་པ་མ་མཐོང་ཞིང་ཟེར་མས། འོན་ཀྱང་འབྲུག་ཡུལ་འདིར་བླ་དེའི་གསོལ་ཚོགས་དྲང་ཚུལ་དེ་ལས་རེས་འགྲེ་སྟེ་བྱས་པས་ཅི་དགར་ཟད་དོ་ཟེར། ཏེ་ཨིན་རུང་ང་བཅས་ཀྱི་འབྲུག་ཡུལ་ནང་ལུ་དང་པ་ལམ་ལུགས་འདི་ཨ་ནཱ་ལས་བྱུང་ནུག་ཟེར། བླམ་དང་དེ་ཚུ་ལུ་གསོལ་ཚོགས་དྲང་ནི་འདི་ཏེ་ངག་དབང་རྣམ་རྒྱལ་གྱིས་ཕར་སྐུ་གདུང་ལས་ཕར་ལུ་ཏེ་དཔེ་བཞག་སྟེ་གི་སྦེ་མ་ཆེན་གྱི་སྐུ་མདུན་ལས་སྦེ་དཔེ་བཞག་སྟེ་འོང་མི་སྒང་ལས་ཏེ་བླམ་ཨིན་རུང་སྡེ་པ་ཨིན་རུང་ཏེ་གསོལ་ཚོགས་དྲང་ནི་གི་ལུགས་སྲོལ་ཅིག་ཏེ་དེ་ལས་རེས་འགྲེ་སྟེ་གི་ཡར་སོ་ནུག། ད་རུང་དེ་ནང་ཚགས་སུ་ཅིག་ཨིན་མས་ཟེར་མས་སྨོ་ཤིག་ལགས། ཡང་སྔར་སྤོ་ལོ་མཁན་རིན་པོ་ཆེ་སྐུ་ཕུང་གཅོད་སྐབས་རྗེ་བླ་མས་རང་གི་དད་མོས་ཙམ་ལས་འབྲི་སྲོལ་མིན་པ་དགོངས་ནས་སྦྱིན་བདག་ལ་མ་ཞུས་པར་གསེར་ཆབ་ཕུལ་བ་ཕྱིས་རྒྱལ་ཡུམ་སྐུ་བགྲེས་ནས་གསན་པས་གསེར་ཁོ་ལ་མ་གཏོགས་མེད་པ་མིན། ངས་ཀྱང་ཕུལ་གྱིས་གསུངས་པའི་ལོ་རྒྱུས་ཡོད། ཏེ་ད་ཧེ་མ་ཏེ་སྤོ་ལོ་མཁན་རིན་པོ་ཆེ་ཏེ་ད་ཞིང་གཤེགས་ཏེ་ཁོ་གི་སྐུ་ཕུང་འདི་ཚུ་ཨ་ནི་སྦེ་བཟོ་བའི་སྐབས་ལུ་ཏེ་རུང་ལྕགས་རི་རྗེ་ཞིང་གཤེགས་ཀྱིས་ཁོ་རའི་གི་རྩ་བའི་བླམ་ལུ་ཏེ་དད་མོས་ཀྱི་སྒོ་ལས་ཏེ་བླ་མ་ལུ་ཏེ་ཕུལ་ཚུགས་པ་ཅིན་ཟེར། དེ་ལས་ཏེ་སྐུ་གདུང་ལུ་སྐུ་ཕུང་ཨ་ནི་སྐུ་ཕུང་ལུ་དེ་མི་གསེར་ཆབ་ཕུལ་ནུག་གསུངས་མས། ཕྱི་ལས་གསེར། ཏེ་དེ་སྦྱིན་བདག་ལུ་མ་ཞུ་ཟེར་མས། ཏེ་ལྕགས་རི་རྗེ་ཁོ་རའི་གི་ཏེ་བླ་མ་དང་སློབ་མའི་གི་དམ་ཚིག་ཁོ་ར་ཚོགས་རྫོགས་ནི་གི་ཆེད་དུ་ཕུལ་ཕུལཝ་མས་པ། ཨིན་ཅི་མིན་ཅི་ཕུལ་དགོ་པས་མེན་མས་པ་ཏེ། ད་ཨ་ནི་སྦེ་ཕུལཝ་ད་ལུ་ལོག་ཤུལ་ཤུལ་རྒྱལ་ཡུམ་སྐུ་བགྲེས་ཀྱིས་གསན་ཅི་འོང་མས། རྒྱལ་ཡུམ་ཕུན་ཚོགས་ཆོས་སྒྲོན་གྱིས། ཡ་ཡ་རྟ་མགོ་སྒྲུབ་སྡེ་ལུ་སྦེ་སྐྱེ་ནི་གི་ཏེ་སྤོ་ལོ་མཁན་པོ་གི་སྐུ་གདུང་ལུ་ཨ་ནི་སྦེ་ཏེ་ད་གསེར་ཆབ་ཕུལ་དེས་ཟེརཝ་ད་ལུ་ཏེ་རྒྱལ་ཡུམ་གྱིས་ཝ་ཏེ་གསེར་ཁོ་ལུ་མེད་གཞན་ཁ་ལུ་མེད་པས་ན་ཁོ་རེ་ང་བཅས་ཕུལ་དགོ་ཟེར་ཏེ་ལོག་ཨ་ནི་སྦེ་ཡུམ་གྱིས་གསན་མ་བཏུབ་པར་ཕུལ་ལོ་རྒྱུས་ཡོད་ཟེར་མས་པ་ཏེ། ཨ་ནི་དེ་ནས་རིམ་བཞིན་ངེས་པར་ཕུལ་དགོས་པའི་སྲོལ་དུ་ད་ཨ་ནཱ་མར་འབད་དགོ་ལན་ཏེ་སྐུ་གདུང་ལུ་ཏེ་ཨིན་ཅི་མིན་ཅི་གསེར་ཆབ་ཕུལ་དགོ་པའི་སྲོལ་བཟུམ་ཅིག་སྦེ་བཟུང་སྟེ་གི་སྦེ་འབྱོར་ལྡན་མི་ཆེན་ཀུན་གྱིས་ཀྱང་དེ་ལྟར་བྱས་པ་བྱུང་ཡིན་ཟེར། ཏེ་མི་རྒྱུ་ཡོད་མི་དཔེ་ཆ་ཡོད་མི་ཚུ་གིས་ཏེ་རང་གི་བླམ་དང་དེ་ཚུ་ལུ་གསེར་ཆབ་ཕུལ་ཏེ་གི་སྦེ་འབདཝ་མས་གསུངས་མས། དེ་ཡང་དམར་གདུང་ཡུན་དུ་འབྱོར་ན་ཕུལ་བ་ལེགས་ཤིང་ཟེར། ད་ང་བཅས་ར་དམར་གདུང་ལྟ་བུ་ཏེ་ད་ལྟོ་མར་དཔེར་ན་ཐིམ་ཕུག་དབུ་རྩེ་ནང་ཡོད་པའི་གི་ཏེ་ད་ཞིང་གཤེགས་དགེ་འདུན་རིན་ཆེན་གྱི་ཏེ་དམར་གདུང་ལུ་འབད་བ་ཅིན་མགུ་ལས་མཇུག་ཐག་གསེར་ཆབ་གསེར་ཏོ་ལ་ག་དེམ་ཅིག་ནང་ཅིག་ཕུལ་བས་ལགས། ཏེ་དེ་ཚུ་ལུ་ལྟ་བུ་ན་བུ་བཞག་ནི་གི་མེན་པ་ཏེ་སྨོ། དེ་བཟུམ་སྦེ་ཡར་བོད་ལུ་ཡང་ལེ་ཤ་འདུག་པ་ལགས། དེ་བཟུམ་སྦེ་ད་ལྟོ་ཕར་ཏེ་ད་ནེ་པཱལ་ལུ་བདུད་འཇོམས་རིན་པོ་ཆེ་གི་དགོན་པ་ལུ་ཡོད་མི་བདུད་འཇོམས་རིན་པོ་ཆེ་གི་སྐུ་གདུང་ཡང་ཆ་མཉམ་གསེར་ཆབ་ཕུལ་ཏེ་ཡོད་ལགས། ཕྱི་ལས་ཨ་ནི་གྲངས་གསེར་ཕུལ་ཏེ། ད་ཨ་ནི་འབདཝ་ད་དེ་ཡང་དམར་གདུང་ལྟ་བུ་ཡུན་རིངམོ་སྦེ་བཞག་དགོ་པ་ཅིན་ཏེ་གསེར་ཆབ་ཕུལ་རུང་ལེགས་ཤོམ་ཨིན་པས་གསུངས་མས། ལེགས་ཤིང་ཟེར། ད་དེ་མེ་བཏང་ནི་གི་ཕུངམ་འདི་ལུ་འདི་ཏེ་ད་མེ་རོ་གསེར་ཆུས་བྱུགས་པ་དོན་མེད་པས་གསུངས་མས་ཏེ། ཏེ་ད་མེ་བཏང་ནི་གི་མི་གི་སྐུ་ཕུང་གུ་ལུ་ཏེ་ད་གསེར་བཏང་སྟེ་གི་དོན་དག་མིན་ནུག་ཟེར་མས། དེ་འབད་ནི་འདི་གིས་ད་ཁོང་ར་བཟུམ་ཅིག་འབད་བ་ཅིན་ཞིང་གཤེགས། ད་ཏེ་དེ་ནང་ལུ་གོ་བ་ག་ཅི་འདུག་ཟེར་ན་ཁོང་ར་གིས་འདི་སྤྲུལ་སྐུ་གི་མྱུར་བྱོན་གསོལ་འདེབས་ཙམ་མ་བརྩམས་ཟེར། ད་ཏེ་མར་འོག་ལུ་ཡོད་ལགས། ད་ཏེ་ད་ལྟོ་ནཱ་ལས་དེ་འབད་མི་དགོ་པས། ད་ཁོང་ར་བཟུམ་ཅིག་མྱ་ངན་ལས་འདས་དགོངས་པ་རྫོགས་པའི་སྐབས་སུ་འབད་བ་ཅིན་ཏེ་སྤུར་གདུང་མེ་མཆོད་ཕུལ་རནམ་ད་ལུ་ད་སྦྱིན་བདག་དང་སློབ་མ་འདི་ཚུ་གིས་འུ་ཐབ་ད་ཨ་ནི་སྦེ་གསེར་ཆབ་ཕུལ་དགོ་ཟེར་ད་ཨ་རུ་ཨུ་རུ་སྦེ་གསེར་བར་དོ་བཏང་མི་མ་འབད་གསུངས་མས། མེ་བཏང་ནི་ལུ་གསེར་ཆབ་ཕུལ་ག་ཅི་འབད་ནི་ཟེར་ཨིན་མས། ཨ་ནི་འབདཝ་ད་ལུ་ཏེ་ད་དོན་མེད་པས། ཁོ་བོ་འདྲ་ཡིན་ན་ཕྱིན་ཆད་དེ་ལྟར་མི་དགོས་སོ་ཟེར་མས། ཐག་བཅད་དེ། ང་བཟུམ་ཅིག་ལུ་འབད་བ་ཅིན་ད་དེ་བཟུམ་མའི་གི་གསེར་ཆབ་ཕུལ་ལོ་ཟེར་མི་ཚུ་འབད་མི་དགོ་ཟེར་མས་ཨིན་མས། ཡང་སྦྱིན་སྲེག་ལ་དོན་ངོ་མ་བྱས་ན་མཆོད་རྟེན་ལས་ཐབ་ཁུང་འགའ་ཞིང་། ཚིག་དངོས་དོན་ལ་ཡང་ཐབ་ཁུང་བྱུང་ལ། གཞན་ཁང་ཡིད་ཀྱི་དགོངས་པ་ལས་མཆོད་རྟེན་དགོས་པ་མ་གསུངས་ཟེར་མས་པ། ཏེ་ཡང་སྦྱིན་སྲེག་ཕུལཝ་ད་ལུ་ཏེ་ང་བཅས་བླམ་འབད་དགོ་ལགས། ཨིན་ཅི་མིན་ཅི་ད་པུར་ཁང་གི་མཆོད་རྟེན་མྱང་འདས་མཆོད་རྟེན་འདི་ཚུ་བརྩིག་དགོ་པས་ལགས། ཏེ་ལ་ལ་མ་མ་ལུ་དེ་ལས་མཆོད་རྟེན་གྱི་ཐིག་ཚད་ལེགས་ཤོམ་སྦེ་ཤེས་མི་མ་ཐོབ། དུས་ཚོད་ནང་ལུ་ཚུད་མ་ཚུགས་གནམ་མེད་ས་མེད་དཀའ་ངལ་ཡོད་ལགས། ཨ་ནི་འབདཝ་ད་ལུ་སྦྱིན་སྲེག་ལ་དོན་ངོ་མ་བྱས་པ་ཅིན་ཕར་སྐུ་གདུང་མེ་མཆོད་ཕུལ་དགོ་ལགས། མ་པ་སྦྱིན་སྲེག་འབད་དེ་འབད་དེ། ཨ་ནི་མཆོད་རྟེན་ལས་ཐབ་ཁུང་འགའ་གསུངས་མས། ཕར་ཚིག་ནང་ལུ་ཡང་ཐབ་ཁུང་ཐོན་མ་གཏོགས་ཅིག་པོ་མཆོད་རྟེན་སྦེ་ཐོན་ནི་མིན་འདུག་ཟེར་མས་པ། ཐབ་ཁུང་འགའ་ཞིག་ཚིག་དངོས་དོན་ལ་ཡང་ཐབ་ཁུང་བྱུང་ལ་ཟེར། གཞན་ཁང་ཡིད་ཀྱི་དགོངས་པ་ལས་མཆོད་རྟེན་དགོས་པ་མ་གསུངས་གསུངས། གཞན་ཁང་འདི་དེ་ནང་ལུ་ཏེ་ཡིད་ཀྱིས་སྤྲུལ་ཏེ་སྒོམ་ནི་མ་གཏོགས་ཅིག་པོ་དངོས་སུ་ཏེ་མཆོད་རྟེན་བླམ་འདི་ཚུ་གི་པུར་ཁང་ཏེ་མཆོད་རྟེན་བརྩིག་དགོ་པས་མ་གསུངས་མས་གསུངས་མས། ཁོ་བོ་ལྟ་བུ་ནི་མཆོད་རྟེན་རིང་པོ་དེའི་ནང་རྫས་ཕུལ་མི་བདེ་ཞིང་། ཡར་རྫས་མར་འབབ་ཀྱི་དཀའ་ངལ་འདུག་ཟེར། མཆོད་རྟེན་བཟོ་སྟེ་སྐུ་གདུང་འདི་སྐུ་ཕུང་འདི་ཡར་བུམ་པ་ནང་བཙུགས་ད། ཏེ་མར་ལས་ཡར་མཆོད་རྟེན་གྱི་བང་རིམ་དང་དེ་ཚུ་ལེ་ཤ་ཡར་འཛེག་དགོཔ་ད་ལུ་ད་ཁོང་ར་བཟུམ་ཅིག་འབད་བ་ཅིན་ཏེ་ད་མཆོད་རྟེན་གྱི་མར་ལས་ཡར་འཛེག་ཡར་བུམ་པ་གི་ཡར་རྫས་འདི་ཚུ་ཕུལཝ་ད་ཡར་འཛེག་ནི་མར་འབབ་ནི་སྟབས་མ་བདེ་ཁག་ཁ་སྦེ་གནམ་མེད་ས་མེད་དཀའ་ངལ་འདུག་གསུངས་མས། བླ་སློབ་རྒས་པ་ཞིག་ཡིན་ན་ཐབ་ཁུང་བཟང་པོ་བཅའ་ཞིང་ཟེར། ད་བླ་སློབ་ སྒེར་པ་ཅིག་ཨིནམ་འདྲཝ་ཅིག་འབདཝ་ད་རུང་ད་གཞུང་གིས་འདི་ཁོ་ཁོ་རའི་ལམ་ལུགས་དང་འཁྲིལ་ཏེ་མ་གཏོགས་ཅིག་འབད་ཐབས་གནམ་མེད་ས་མེད་མིན་ནུག་པ། ཨ་ནི་འབདཝ་ད་ད་བླ་སློབ་བླམ་སློབ་པའི་ལེགས་ཤོམ་ཅིག་ཨིན་པ་ཅིན་ཏེ་ང་བཅས་ར་ཐབ་ཁུང་སྒེར་པ་ཅིག། ཏེ་ཐབ་ཁུང་སྒེར་པ་ཟེརཝ་ད་མི་སེར་གྱི་ད་སྤྱིར་བཏང་གི་འདི་མེན་པ་ཅིན་ད་ཏེ་ཐབ་ཁུང་གི་ཚད་ཡོད་པ་ལགས་ཁོ་ར། དཔེ་ཆ་ནང་ལས་ཐོན་མི་གི་ཚད་དེ་དང་འཁྲིལ་ཏེ་གིས་བཟོ་ནི་མ་གཏོགས་ཅིག་པོ་ཏེ་ད་ཏེ་གོ་ས་ཆེ་ཆུང་གིས་བཟོ་དགོཔ་ཅིག་མིན་ནུག་པ། ད་ཐབ་ཁུང་ཟེར་མི་འདི་དཔེ་ཆ་ཆོས་ནང་ལས་ཐོན་ཐོན་མི་ཅིག་མས་པ་ལགས། ཨ་ནི་འབདཝ་ད་བླ་སློབ་སྒེར་པ་ཞིག་ཡིན་ན་ཐབ་ཁུང་བཟོས་པ་བཟང་པོ་བཅའ་ཞིང་ཟེར། ཐབ་ཁུང་དེ་ཏེ་གསར་པ་འདི་ཚུ་གིས་བརྩིགས། ཕྱི་དྲོ་དང་མཚན་མོ་ཏེ་དེ་ལས་དེའི་ཕྱི་ལས་ཏེ་ང་བཅས་ར་ཞིའི་ཐབ་ཁུང་ཟླུམ་པོ་ཟེར། ཏེ་དེ་ཚུ་ཡང་ཏེ་ད་ཚུལ་དང་མཐུན་པ་སྦེ་ཚད་དང་མཐུན་པ་སྦེ་བཟོ། ཏེ་ཕྱི་དྲོ་དང་མཚན་མོ་དམ་ཚིག་གཙང་བའི་མི་གྲངས་ཉུང་ཤས་ཤིག་གིས་ཟེར། ཏེ་ད་ཕྱི་རུ་ཨ་ནི་ཐབ་ཁུང་འདི་ཏེ་ལེགས་ཤོམ་སྦེ་སྒོ་འདི་ཚུ་ཡང་བཏོན། དེ་ལས་དེ་ནང་ལུ་སྐུ་གདུང་མེ་མཆོད་ཕུལ་འབད་ཚར་ཞིནམ་ལས་ད་ཨ་ནཱ་ལུ་ཏེ་ཕྱི་རུ་ཨ་ནི་སྐུ་གདུང་གི་མཐའ་འཁོར་འདི་སྐོར་ར་རྐྱབ་སྟེ་གིས་སྦེ་ཏེ་དེ་ལས་ཨ་ནཱ་ལུ་མི་འདི་ཚུ་ལུ་མཇལཝ་ད་ལུ་རང་རང་སོ་སོ་གི་ཏེ་ད་ལེ་ཤ་མཇལ་ནི་ཡོད་ཟེར་མས་པ་ལགས། རང་གི་ཏེ་དད་པ་དང་མོས་གུས་དང་འཁྲིལ་ཏེ་གིས། ཨ་ནི་འབདཝ་ད་ལུ་ཏེ་ད་དམ་ཚིག་གཙང་བའི་མི་གྲངས་ཉུང་ཤས་ཤིག་གིས་དེའི་མཐའ་བསྐོར་ནས་བལྟས་པས་ནང་དུ་མེའི་མདངས་དང་དུ་བའི་རྣམ་པ་སོགས་མཐོང་སྣང་མི་འདྲ་བ་མཇལ་རྒྱུ་བྱུང་ན་ལེགས་པའི་སྣང་བ་ཤར་སོང་། ཨའེ་ད་དེ་བཟུམ་མའི་གི་མཆོད་རྟེན་བརྩིགས། དེ་ལས་གང་ཡིན་གང་ཡིན་མ་མཐོང་། ནང་ཁོག་ནང་ག་དེ་སྦེ་ཚུད་པའི་ན་མ་ཤེས། དེ་བ་འདི་མཐའ་འཁོར་ཅིག་ཧིང་སངས་ས་སྦེ་བཟོ། ཏེ་དེ་ནང་ལུ་མེ་མཆོད་འདི་ཕུལ་བའི་སྒོ་ལས་ཏེ་སྐོར་ར་རྐྱབ། བླ་མ་སློབ་མ་དམ་ཚིག་གཙང་མ་འདི་ཚུ་གིས་བསྐོར་བའི་སྒོ་ལས་ཏེ་རང་རང་སོ་སོ་གི་ཏེ་ཉམས་ལེན་རྟོགས་པ་དེ་བཟུམ་སྦེ་དད་པ་མོས་གུས་དང་འཁྲིལ་ཏེ་གིས་ཕར་མེ་གི་ཁ་དོག་དུ་བ་གི་ཐོན་འགྱོ་ཐངས་དུ་བ་གི་རྟགས་ཨ་ནི་འདི་ཚུ་ལེ་ཤ་བལྟ་ནི་འདུག་པ་ལགས། ཧེ་མ་བླམ་འདི་ཚུ་གི་རྣམ་ཐར་ནང་དེ་སྦེ་ཐོན་ནི་འདུག། ད་ཨ་ནི་འདི་ཚུ་དེ་སྦེ་མཇལ་ནི་ཡོད་པ་ཅིན་འདི་ཏེ་ཡར་མཆོད་རྟེན་གནམ་མེད་ས་མེད་ར་རུ་བརྩིགས་ག་ནི་མཇལ་མ་ཚུགས་འབདཝ་ལས་ཏེ་ཐབ་ཁུང་འདི་ག་ནི་མེད་མནོ་ཡི་གི་ཏེ་ཐུགས་སྣང་ཅིག་ཏེ་དེ་སྦེ་ཤར་ཡི་ཟེར་གསུངམ་ཨིན་པས་ལགས། ད་དེ་ལས་ཡང་པུར་ཐལ་དང་རིང་བསྲེལ་གྱི་སྐོར་ལ་ཟེར་མས། ད་ནཱ་ལས་མར་བླམ་དགོངས་པ་རྫོགས་ཏེ་འབད་ཞིནམ་ལས་ཏེ་པུར་ཐལ། ཏེ་པུར་ཐལ་འདི་ཆུ་བཞག་ཞིནམ་ལས་དེ་ལས་མར་རིང་བསྲེལ་ཟེར། ད་ཨ་ནི་ཡང་པུར་ཐལ་དང་རིང་བསྲེལ་གྱི་སྐོར་ལ་བསམ་འཆར་ཅིག་ཏེ་ཁོ་རའི་ཐུགས་འཆར་ཅིག་གསུངས་པ་ཅིན་ཧེ་མ་གྲུབ་དབང་ཤཱཀྱ་ཤྲཱི་གི་གདུང་སྲས་འཕགས་མཆོག་རྡོ་རྗེ་ཟེར་མི་འདི་གྲུབ་དབང་ཤཱཀྱ་ཤྲཱི་སྲས་ལེ་ཤ་འདུག་པ་ལགས། ད་ཨ་ནི་འབདཝ་ད་ལུ་དེ་ལས་ཏེ་གྲུབ་དབང་ཤཱཀྱ་ཤྲཱི་གི་གདུང་སྲས་འཕགས་མཆོག་རྡོ་རྗེ་ཟེར་མི་འདི་ཏེ་སྐུ་གཤེགསཔ་ད་ལུ་ཏེ་ཁོ་གི་སྐུ་རུས་ལས་རིང་བསྲེལ་ཀ་ཏོ་ར་གང་ཟེར་བ་ཅིན་ཏེ་ད་ཟངས་གཞོང་ཅིག་ལྟེམ་སྟེ་གང་བྱུང་ཡི་ཟེར་མས་ལགས། གདུང་སྲས་ཀ་ཏོ་ར་བྱུར་བུ་གང་བྱུང་བ་དེ་ཟེར་བྱུང་ཡི་ཟེར། ད་ཨ་ནི་དེ་ཐམས་ཅད་ཁོ་རའི་གི་སྐུ་མཆེད་གདུང་སྲས་ཁོ་རའི་གི་སྤུན་ཆ་ལགས། གདུང་སྲས་ཚེ་དབང་ཟེར་མི་འདི་གིས་ང་བཅས་ནཱ་མི་ཡུལ་ལུ་བཞག་པ་ཅིན་ཉམས་གྲིབ་ཀྱིས་ཕོག་ནི་གི་ཉེན་ཁ་ཡོད་ཟེར་གསུངས་ཏེ་གིས་ཨ་ནི་རིང་བསྲེལ་ཟངས་གཞོང་གང་འདི་ལགས། ཆ་མཉམ་ཏེ་ཆུ་བོ་ཆེན་པོའི་གི་གཞུང་ལུ་གཤགས་པའི་གི་ལོ་རྒྱུས་ཡོད་ཡོད་གསུངས་མས། གསོལ་བ་གཤེགས་སུ་གསོལ་བ་ལྟར། ད་ཨ་ནི་ག་ཅི་སྨོ་ཟེར་བ་ཅིན་དང་པོ་བྱ་ཐབས་བདེ་བ། གཉིས་པ་ཉམས་གྲིབ་ཅན་གྱི་ལག་ཏུ་ལུ་ཚུད་ཉོ་བ་ཅིན་ཏེ་དེ་མི་བཏུབ་ཟེར་མས་པ། རིང་བསྲེལ་འདི་ཚུ་ལགས། གསུམ་པ་འགྲོ་དོན་ཆུ་ཡི་རྒྱུན་བཞིན་མ་འོངས་པ་གི་སྐུ་ཚེ་ཏེ་ག་ཏེ་ར་ཞིང་ཁམས་ག་ཏེ་ར་བྱོན་ཏེ་འབད་དེ་འབད་ས་ཅིག་རུང་ཏེ་ད་ཨ་ནི་རིང་བསྲེལ་འདི་ཚུ་ཆུ་ནང་ལུ་ཕར་གཤགས་བཏང་པ་ཅིན་ཏེ་འགྲོ་དོན་ཆུ་ཡི་རྒྱུན་བཞིན་དུ་བྱུང་ཡི་གི་རྟེན་འབྲེལ། ད་དེ་ལས་བཞི་པ་འདི་ཆུ་ནང་ལུ་གནས་པའི་གི་སྲོག་ཆགས་འདི་ཚུ་གྲངས་མེད་པ་ཅིག་ལུ་ད་ཨ་ནི་སྐུ་གདུང་རིང་བསྲེལ་འདི་གིས་ཕན་ཐོགས་པ། དེ་ལས་ལྔ་པ་འདི་ཀླུ་འདི་ཚུ་གིས་ང་བཅས་ར་སངས་རྒྱས་དང་བྱང་ཆུབ་སེམས་དཔའ་སྐྱེས་བུ་དམ་པ་འདི་ཚུ་ཀླུ་ཡི་ནོར་བུ་ཟེར་མི་འདི་སོ་སོ་མེན་ཟེར་མས་པ་ཏེ། ཨ་ནི་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གི་རིང་བསྲེལ་ཨིན་ཟེར་མས་པ། རྒྱུ་འདི་ལགས། ཨ་ནི་འབདཝ་ད་ལུ་ལྔ་པ་ཀླུ་རྣམས་ཀྱིས་ད་ཨ་ནི་རིང་བསྲེལ་འདི་ཚུ་ཏེ་འཐུ་དེ་ལུ་བྱི་དོར་འབད་གཙང་མ་བཟོ་སྟེ་ཏེ་ཡིད་བཞིན་གྱི་ནོར་བུ་ལུ་འགྱུར་དགོས་པ་ཡོད་པས། ཕྱི་རུ་གཤེགས་སུ་གསོལ་ན་ལེགས་སོ་སྙམ་པ་ཤར་རོ་ཟེར། ད་ཁོ་རའི་གི་སྐུ་གདུང་རིང་བསྲེལ་འདི་ཚུ་བྱུང་པ་ཅིན་ཏེ་དེ་སྦེ་མ་བཞག་པ་ཅིན་ད་དེ་རུ་ཕྲང་ཕྲང་ར་ཏེ་ཆུ་ཡི་གཞུང་ལུ་གཤགས་ད་པ་ཅིན་ཏེ་དེ་བ་ལེགས་ཤོམ་མིན་ནུག་ཟེར། ཏེ་ནཱ་ལས་མར་ཏེ་ང་བཅས་ར་ཏེ་ད་རྒྱུ་མཚན་ལེ་ཤ་ཅིག་གསུངས་ནུག་སྨོ། དང་པོ་བྱ་ཐབས་བདེ་བ། གཉིས་པ་ཉམས་གྲིབ་ཅན་གྱི་ལག་ཏུ་མི་ཤོར་བ། གསུམ་པ་འགྲོ་དོན་ཆུ་ཡི་བཞིན་དུ་ཆུ་ཡི་གཞུང་བཞིན་རྒྱས་པ། བཞི་པ་ཆུ་ནང་གནས་པའི་གི་སྲོག་ཆགས་ལུ་ཕན་པ། ལྔ་པ་ཀླུ་འདི་ཚུ་གིས་བྱི་དོར་འབད་དེ་ཡིད་བཞིན་གྱི་ནོར་བུ་ལུ་འགྱུར་ཡི་གི་ཏེ་ཕན་ཡོན་དགོས་པ་བསམ་གྱིས་མི་ཁྱབ་པ་ཅིག་འདུག། དེ་འབད་ནི་འདི་གིས་ཁོང་རའི་གི་བཟུམ་ཅིག་འབད་བ་ཅིན་ཏེ་ད་སྐུ་གདུང་རིང་བསྲེལ་འདི་ཚུ་ཏེ་ད་པུར་ཐལ་དང་གཅིག་ཁར་ཆུ་ནང་གཤགས་ད་པ་ཅིན་ཏེ་ལེགས་ཤོམ་མས་མནོ་ཡི་གི་ཁོང་རའི་གི་ཐུགས་འཆར་ཨ་ནི་སྦེ་ཨིན་ཟེར་གསུངས་མས་ལགས། ད་རེས་ཨ་ནཱ་བཞག་གེ་སྨོ་ལགས།